སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་མི་གི་Wisdom for the Future ཟེར་མི་གི་གསལ་བཤད་ཀྱི་ལས་རིམ་གཉིས་པའི་གི་ནང་ལུ་དབུ་བཞུགས་མཛད་གནང་ནུག། ཏེ་གསལ་བཤད་ཀྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཕྲལ་ཁམས་ཅིག་ཁར་ལུ་བློན་ཆེན་ཁོ་ར་གིས་གསར་གཏོད་འབད་ཡོད་མི་གི་ཀི་དེབ་འདི་ལུ་གཞི་བཞག་སྟེ་སྦེ་གཞུང་སྐྱོང་དང་འགོ་ཁྲིདཔ་དེ་ལས་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་འཛམ་གླིང་ནང་ལུ་འགྱུར་བ་མགྱོགས་སུ་ཅིག་སྦེ་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྒྱལ་ཁབ་ཀྱི་རང་དབང་དང་བརྩི་མཐོང་འདི་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་གསུངས་ཡོདཔ་ཨིན་པས། ཐིམ་ཕུག་ལུ་སྦེ་ཚོགས་མི་གི་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་དང་འཁྲིལཝ་ད་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་ལས་འགུལ་གྱི་གྲུབ་འབྲས་འདི་ཚུ་མགྱོགས་སུ་ཅིག་སྦེ་མ་བཏོན་པར་འདུག་ཟེར་ཨིན་པས། ཏེ་རྒྱ་གར་གཞུང་གིས་ལོ་ལྔ་འཆར་གཞི་13་པའི་གི་ནང་ལུ་མ་དངུལ་རྒྱབ་སྐྱོར་འབད་ནི་གི་དོན་ལས་དངུལ་ཀྲམ་ཐེར་འབུམ་100་ཅིག་བྱིན་ནི་སྦེ་ཡོད་ས་ལས་དངུལ་ཀྲམ་ཐེར་འབུམ་18་དེ་ཅིག་བྱིན་ཚར་ཏེ་སྦེ་འདུག། ད་ལྟོ་ཚུན་ཚོད་ཐོབ་མི་མ་དངུལ་ཚུ་ལས་འགུལ་གྱི་དབྱེ་ཁག་བཞི་ནང་བགོ་བཀྲམ་འབད་དེ་འདུག། དེ་ཡང་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གསོ་བའི་གཞི་རྟེན་མཐུན་རྐྱེན་གོང་འཕེལ་དང་འཁོར་ལམ་བསལ་ནི་དེ་ལས་ལམ་སྲོལ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་5་ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་དོན་ལས་དངུལ་ཀྲམ་ཐེར་འབུམ་70་ཁས་ལེན་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་50་ལྷགཔ་ཅིག་ཆ་འཇོག་འབད་དེ་འདུག། ད་རེས་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གླིང་བཞི་རྫོང་ཉམས་གསོ་ཞུ་ནི་དང་ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་རྩི་ས་གི་ཟམ་རྐྱབ་ནི་ཚུ་མཇུག་བསྡུ་ནུག། ད་རུང་རྒྱ་གར་གཞུང་གིས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་ཚུ་གི་དོན་ལས་དངུལ་ཀྲམ་ཐེར་འབུམ་10་ཁས་ལེན་འབད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་4་དེ་ཅིག་བྱིན་ཏེ་ཡོདཔ་ཨིན་མས། ཏེ་ལས་འགུལ་འདི་གི་གོ་རིམ་དང་པའི་ནང་ལས་འགུལ་ཁག་280་ལྷགཔ་ཅིག་ཆ་འཇོག་འབད་དེ་ཡོདཔ་ད་དེའི་ནང་འཐུང་ཆུ་དང་ཞིང་ཆུ་བཀྲམ་སྤེལ་དེ་ལས་འཁོར་ལམ་བསལ་ནི་ཚུ་ཚུད་དེ་འདུག། དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་དངུལ་ཀྲམ་ཐེར་འབུམ་15་བྱིན་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་མ་དངུལ་ཕྱེད་ཀ་དེ་ཆ་འཇོག་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་གནང་སྦྱིན་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་5་ཆ་འཇོག་འབད་ས་ལས་དངུལ་ཀྲམ་ཐེར་འབུམ་1་བྱིན་ཡོདཔ་ཨིན་མས། ཏེ་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་འདི་ཡང་ལས་འགུལ་གྱི་གྲུབ་འབྲས་བསྐྱར་ཞིབ་འབད་ནི་དང་གདོང་ལེན་འགྱུར་མི་ཚུ་སེལ་ནི་དེ་ལས་དགོས་མཁོ་དང་འཁྲིལ་ཏེ་མ་དངུལ་མགྱོགས་སུ་སྦེ་བགོ་བཀྲམ་འབད་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་ཞབས་ཁྲ་རྐྱབ་མི་50་ལྷགཔ་ཅིག་གིས་རྒྱ་གར་གྱི་རང་ལུགས་ཀྱི་ཞབས་ཁྲ་རྙིང་ཤོས་ཅིག་ཨིན་མི་ཨོ་ཌི་སི་ཟེར་མི་གི་ལེའུ་འདི་ཚུ་ལྷབ་དོ་ཡོདཔ་ཨིན་པས། ཏེ་ཉིནམ་བཞི་གི་སྦྱོང་བརྡར་ལས་རིམ་འདི་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་ཨོ་ཌི་སི་གི་ལེའུ་འདི་ཚུ་ཡང་མཇུག་ཡོདཔ་ཨིན་པས། སྦྱོང་བརྡར་འདི་ཡང་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་ལས་མཁས་མཆོག་གཉིས་ཀྱིས་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ཞབས་ཁྲའི་ལེའུ་རྐྱངམ་ཅིག་མེན་པར་དེ་ཚུའི་རྒྱབ་ཁུངས་དང་དགོས་པ་ཚུ་གི་སྐོར་ལས་ཡང་བཤད་ནུག། Bhutan, we know that, has also this འབྲུག་ལུ་ཡང་ང་བཅས་ཀྱིས་རང་ལུགས་ཞབས་ཁྲ་བཟུམ་སྦེ་ར་སྐུ་འཆམ་ཚུ་འདུག། དེ་ཚུ་ག་ར་རྒྱུད་སྟོད་ཀྱི་ཞབས་ཁྲ་ཨིན་མས། འབྲུག་པའི་རང་ལུགས་ཞབས་ཁྲ་དང་ཨོ་ཌི་སི་གི་ཞབས་ཁྲ་ཚུ་གི་བར་ན་ལག་པའི་ཕྱག་རྒྱ་ཚུ་ཆ་འདྲ་སུ་སྦེ་མཐོང་ཅི། Dance, I found mudras are very similar, the hand gestures are very similar. ཉིནམ་བཞི་གི་རིང་གྲལ་ཁར་གཏོགས་མི་ཚུ་ལུ་ཨོ་ཌི་སི་གི་ལེའུ་འགྱུར་ཐངས་དང་གཟུགས་ཀྱི་རྣམ་འགྱུར་ཁག་ཆེ་བའི་སྐོར་ལས་སྟོན་ཡོདཔ་མ་ཚད་ཞབས་ཁྲ་དང་འབྲེལ་གསུང་བཏང་ནི་གི་སྲོལ་ཚུ་ཁག་ཆེ་བའི་སྐོར་ལས་ཡང་བཤད་ནུག། ཁོང་མང་ཤོས་ཅིག་གི་དོན་ལུ་རྒྱ་གར་གྱི་ཞབས་ཁྲ་རྙིང་ཤོས་ཚུ་ལྷབ་ནི་འདི་འགོ་དང་པ་ཨིན་པས། ཏེ་ཡོན་ཏན་གསརཔ་འདི་ག་ཅི་ཐོབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ད་ཞབས་ཁྲ་འདི་ག་ཏེ་གི་རྒྱལ་ཁབ་ཀྱི་ཨིན་རུང་འདྲ་ཡི་ལགས། ཏེ་གཙོ་བོ་ར་ཞབས་ཁྲ་མ་འདྲ་འདི་འབད་རུང་ར་ཏེ་ལེའུ་གི་ཐད་ཁར་ལྷོདཔ་ད་ལུ་ཏེ་ག་ར་གཅིག་གིས་གཅིག་ནང་ལུ་ཏེ་ལག་ལེན་འཐབ་བཏུབ་པས་ལགས། ཏེ་ཨ་ནི་ཡོན་ཏན་ཅིག་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ས་གོ་འདི་ནང་ལུ་ལྷོདཔ་ད་རོགས་མ་བཟུམ་ཅིག་འབད་བ་ཅིན་ད་ཞབས་ཁྲ་མ་འཁྲབ་པའི་གི་ཧེ་མ་ལུ་ཏེ་ལུས་སྦྱོང་འདི་ཚུ་འབད་འབད་འགོ་བཙུགསཔ་མས་པ་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་མེད་ཟེར་སླབ་ནི་སྦེ་ཞུ་ནི། ཕྲང་ཕྲང་ས་ར་ང་བཅས་ར་ཨ་ནི་ས་གོ་འདི་ནང་འགྱོ་སྦེ་སྦེ་ཏེ་ལེའུ་འཁྲབ་འབད་དོ་བ་ལགས། ཏེ་རོགས་ཨ་ནི་འདི་ཡང་ཏེ་ང་བཅས་ར་གིས་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་མཇུག་བསྡུ་དང་འབྲེལ་ལས་རིམ་གཙོ་བོ་འདི་ར་འབྲུག་པའི་གླིངམ་ཕུ་ཞིནམ་ལས་ཨོ་ཌི་སི་གི་ལེའུ་བསྒྱུར་མི་འདི་ཨིན་མས། སྦྱོང་བརྡར་འདི་ཡང་བྱ་སྒྲོག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རང་ལུགས་ཟློས་གར་དང་སྙན་ཆ་སྡེ་ཚན་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཀི་ལི་བི་ཏ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཏེ་ཉིནམ་གསུམ་གྱི་རིང་ལུ་ཤར་དང་ལྷོ་ཁ་ཐུག་གི་ས་གནས་ཁག་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགའ་སྟོན་རྟེན་འབྲེལ་རྩིས་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་སྦེ་ར་འདུག་ཟེར་ཞུ་ནི། ཨིན་རུང་ཏེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་22་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་འདི་ཚུ་མ་གཏོགས་ཏེ་ལྷ་བཟོ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་སྨན་སྦྱོར་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒང་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD་སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་བརྗོད་དོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3་ལས་6་ཚུན་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་ཞུ་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་7་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་3་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ལས་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མས་ཏེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོ་ལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་ སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་སེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་སྟོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོ་བ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་འདུད་འབདཝ་ཨིན། ད་རུང་སེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོ་བ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷག་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོ་གཅིག་ལས་བརྒལ་མ་བཞེས་རུང་དེ་ནང་བྲོ་བ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ ལོ་རྒསཔ་ད་ལུ་ང་བཅས་རའི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་རའི་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་དེ་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཤ་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེས་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་ འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་འགྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་ཙམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་འགྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་ལགས། ད་འདི་ནང་ལུ་འདི་ཚྭ་འདི་ཙམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་ཙམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་འགྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་ Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ དྲག་ཤོས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་དྲག་ཤོས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོངས་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གིས་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་གཅིན་སྙི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་གཅིན་སྙི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིས་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་གཅིན་སྙི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ ཨ་ནཱ་ལུ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པོ་རོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པོ་རོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པོརོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་བཟའ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས་ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་བཞེད་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་དེ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གུ་རམ་གྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་འདི་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་2་གི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ ད་ཨ་ནི་འབད་ནི་འདི་གིས་ད་འདི་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་པ་ཅིག་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་དང་འཁྲིལཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡི་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེའི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་ཨོ་ལགས། ཞུ་མི་ཚུ་ ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། དྲག་ཤོས་ཀྱི་ན་ཚ་འདི་གཟུགས་ཁར་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་དབྱེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་སུ་160ལས་ཡར་བཏབ་མཐོ་ཤོས་འདི་160ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་བཏབ་འགྱོ་སྡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་འདི་དང་ཉེན་ཁ་ཚུ་ཐོན་འདུག་པས་ཟེར། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནཱ་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཚོལ་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་སྟོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3 ལས་6 ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་ bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་ bhumedcon@gmail.com དང་ cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70 དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བརྐོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་9 ཉིན་མ་ཆུ་ཚོད་12ཀྱི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་ཨིན་མས་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་པ་རེ་མེན་ཏེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་བརྒྱུད་དེ་འབདཝ་ཨིན། ད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འགྱོ་ལྷག་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་ འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་ཅིག་ལས་བརྒལ་མ་བཞེས་རུང་འདི་ནང་དྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཆོས་དང་ཆོས་རིག་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་སེང་ཅིག་འགོ་འདྲེན་འཐབ་པའི་གི་སྐབས་ལུ་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཕྱེ་མི་དང་མི་འདི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་འདི་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་ཅིག་ལས་བརྒལ་མེད་པའི་གི་སྐོར་ལས་ཐོན་ནུག། ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་དང་འཁྲིལཝ་ད་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་ལས་འགུལ་གྱི་གྲུབ་འབྲས་འདི་ཚུ་མགྱོགས་སུ་ཅིག་སྦེ་མ་སྟོན་པར་འདུག་ཟེར་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གིས་ཁ་ཙ་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་སེང་ཅིག་འགོ་འདྲེན་འཐབ་པའི་གི་སྐབས་ལུ་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཕྱེ་མི་དང་མི་འདི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་འདི་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་ཅིག་ལས་བརྒལ་མེད་པའི་གི་སྐོར་ལས་ཐོན་ནུག། ཏེ་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འགོ་འདྲེན་འཐབ་མི་གི་མི་མང་སྙན་སེང་འདི་གིས་ལས་རིམ་འདི་གི་ཁེ་ཕན་དང་འདྲ་མཉམ་དེ་ལས་དམིགས་གཏད་འདི་ཚུ་གི་སྐོར་ལས་ཁག་ཆེ་བའི་གི་དྲི་བ་འདི་ཚུ་བཀོད་གནང་ནུག། དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཚུ་ཡང་ནད་གཞི་ཀོ་བིཌ་19གི་བྱེམ་ཕོག་མི་ཚོང་ལཱ་ཚུ་ལུ་དུས་ཐུང་གི་སྐྱིན་འགྲུལ་དང་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། དེ་ཡང་དངུལ་ཀྲམ་ཐེར་འབུམ་5ལྷགཔ་ཅིག་འདི་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་དང་དངུལ་ཀྲམ་ཐེར་འབུམ་10མ་ལངམ་ཅིག་ལྟ་བཤལ་གོང་འཕེལ་དང་སྒྱུ་རྩལ་ཚུ་བརྩིས་ཏེ་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་ནུག། ཨིན་རུང་མོང་སྒར་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་ཡུན་རིང་གི་རྒྱབ་སྐྱོར་མ་དངུལ་འདི་ལོ་ལྔའི་འཆར་གཞི་13པའི་དཔལ་འབྱོར་ལས་རིམ་གྱིས་འགབ་མི་ཚུགས་ག་ཟེར་བའི་དྲི་བ་བཀོད་ཡོདཔ་ཨིན། སྤྱིར་རྫོང་ཁག་ཁལ་གཅིག་ནང་འགྱོ་བལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན་གཞུང་གི་ལས་རིམ་འཆར་གཞི་13པའི་གི་ལས་རིམ་གྱི་རྒྱབ་སྐྱོར་གྱི་དོན་ལས་ཐེར་འབུམ་9དང་ཚག་བདུན་ཨ་ནེམ་ཅིག་བཞག་ནུག་ཟེར། ཨ་ནི་འདི་འཆར་གཞི་13པ་ཨ་རྟག་འཆར་གཞི་13པའི་གི་ལས་རིམ་གྱི་ནང་ལས་རྒྱབ་སྐྱོར་འབད་ཚུགས་པས་ཟེར། ག་ཅི་ལོ་ཐེར་འབུམ་80དེ་ཅིག་འདུག་པ་ལགས། ཏེ་ཨ་ནི་ནང་ལས་བཏང་སྦེ་ད་ཨ་ནི་ཐེར་འབུམ་9འདི་ཏེ་ཚུར་ཧོང་ཏོ་དང་སྐྱིན་འགྲུལ་སྦེ་བྱིན་པ་ཅིན་ཏེ་ང་བཅས་ར་མི་སེར་མང་ཤོས་ལུ་ཕན་ཐོགས་ནི་མས་ཟེར། ཆབ་སྲིད་ལས་འབད་རུང་དེ་གིས་ཕན་སྦོམ་སྦེ་ར་ཐོབ་ནི་མས་ཟེར། ཆབ་སྲིད་ལས་འབད་རུང་སྡིག་ཆེ་ནི་མས་ཟེར། ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། དེ་ལུ་བློན་ཆེན་ཡིག་ཚང་གི་མདོ་ཆེན་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་དངུལ་ཀྲམ་ཐེར་འབུམ་9དང་ས་ཡ་700བཞག་མི་འདི་དཔལ་འབྱོར་སྒྲིང་སྒྲིང་བཟོ་ཐབས་ལུ་ཡུན་རིང་གི་ལས་རིམ་ཚུ་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དམིགས་གཏད་འདི་ཐད་ཀར་དུ་སྐྱིན་འགྲུལ་བྱིན་ནི་མེན་པར་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་ཚོང་ལཱ་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་གྱིས་སོ་ནམ་དང་ཐོན་སྐྱེད་བཟོ་སྐྲུན་དེ་ལས་བཟོ་གྲྭ་འཕྲུལ་ཁང་ཚུ་ལུ་གཙོ་རིམ་བཟུང་དོ་ཡོད་རུང་འབྲུག་ཚོང་དང་བཟོ་གྲྭ་གཙུག་སྡེ་བརྩིས་ཏེ་ལས་སྡེ་ལེ་ཤ་ཅིག་གིས་བཤད་མིའི་ནང་ནད་ཡམས་འདི་གིས་བཟོ་གྲྭ་ལས་སྡེ་ག་ར་དང་དེའི་ནང་ལས་ཡང་ཚོང་འབྲེལ་ལས་སྡེ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལས་རིམ་འདི་གི་ཁྱབ་ཚད་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་བཀོད་མིའི་ནང་ལས་སྡེ་འདི་ཚུ་ལུ་གཙོ་རིམ་བཟུང་དགོ་མི་འདི་ཡང་ལཱ་གཡོག་གི་གོ་སྐབས་དང་ཐོན་སྐྱེད་བཟོ་སྐྲུན་ལུ་གཙོ་བོ་བཏོན་ནི་དེ་གིས་ཨིན་ཟེར་བཤད་ཅི། It's a stimulus plan, not a bailout plan ལགས། Second འདི་ཊེ་ཌིང་སེཀ་ཊར་འདི་ག་ཅི་སྦེ་མ་བཙུགསཔ་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར་འདི་འདི་མ་པ་ད་ཅི་ཨ་ནི་ལེ་ཤ་བྱུང་ཡི་ལགས། གཅིག་འདི་ཊེ་ཌིང་སེཀ་ཊར་ནང་ལས་འདི་ང་བཅས་ཁོང་ཁག་མི་ཆེ་ཟེར་སླབ་མེན་ལགས། ཁོང་ they have their own merit in the economy, but ང་བཅས་ཨོ་ཝར་ཨོལ་ཨི་ཀོ་ནོ་མི་ནང་ལས་བལྟ་བ་ཅིན་ very low value addition to the ང་བཅས་ཀྱི་ internal economy productivity ནང་ལུ་ low value addition ཨིན་ལགས། དེ་ལས་གཅིག་འདི་ employment generation གི་ཐོག་ཁ་ལས་བལྟ་རུང་ར་ employment generation ཁེ་ཕན་འདི་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། ད་རུང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་མི་མང་གོ་བརྡ་དང་དངུལ་འབྲེལ་གྱི་གོ་བ་བརྡ་སྤྲོད་ཚུ་མེད་མི་ལུ་བརྟེན་སྐྱིན་འགྲུལ་ལེན་ནི་དང་བཏབ་ནི་ནང་སྟབས་མ་བདེཝ་ཡོད་པའི་སྐོར་ལས་ཡང་ལོ་རྒྱུས་ཚུ་ཐོན་ནུག། དེ་ཡང་ར་དྷི་སག་སྟེང་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་གཞུང་གི་ཧོངས་ལས་ཡོངས་འབྲེལ་བརྒྱུད་དེ་གོ་བརྡ་ཚུ་སྤེལ་ནི་དང་རྒེད་འོག་གི་འགོ་དཔོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོད་རུང་སོ་ནམ་པ་26000དེ་ཅིག་སྐྱིན་འགྲུལ་ལོག་བཏབ་ནི་ནང་ལཱ་ཁག་བཏང་སྟེ་འདུག་ཟེར་ཨིན་མས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་གྱིས་གསུངས་མི་ནང་ཚོང་ལཱ་འབད་མི་ཚུ་གི་གནས་སྟངས་དང་གདོང་ལེན་ཚུ་འབྱུང་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དངུལ་ཁང་ལྟེ་བ་གིས་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ལོ་རྒྱུས་སླབ་པའི་བསྒང་ར་ཡོད་ཟེར་ཨིན་མས། དངུལ་ལས་ཀྱི་ཡོན་ཏན་མེད། འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གིས་ར་ལག་བཙུགས་ཏེ་རྫོང་ཁག་20རྒེད་འོག་205ཤེས་ཡི་ཞུ་ནི་མེད། འདི་རུ་ཕུལ་ཕུལ་ས་རེ་དེ་སྦེ་ར་ཕུལ་དགོ་ཞུ་ནི་མེད། ནི་བ་འདི་དང་གཅིག་ཁར་རྒྱབ་སྐྱོར་སྦེ་གཞུང་ལས་ནི་སྦེ་མེད་པ་ཅིན་མི་སེར་རྐྱངམ་གཅིག་གིས་དངུལ་འབྲེལ་གྱི་ཡོན་ཏན་བཞེསཔ་རྐྱངམ་གཅིག་གིས་ང་དང་ནི་ཁོང་ནི་ཕར་མཐར་ཕྱིན་སྦེ་འགྱོ་མི་བཏུབ་ཞུ་ནི་མེད། སོ་ཡོན་ཏན་ཅིན་ དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ཐེངས་གཉིས་པ་བྱིན་ནི་གི་ཐད་ཁར་ལས་བྱེད་ཚོགས་ཆུང་གིས་བཀོད་མི་ནང་ད་རེས་ཀྱི་སྐྱིན་འགྲུལ་ཚུ་ལོག་བཏབ་ཚར་བའི་ཤུལ་མ་བྱིན་ནི་གི་འོས་འབབ་འོང་ཟེར་ཨིན་མས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྙན་ཞུ་ཁ་གསལ་དང་རྒྱབ་སྣེ་ཚུ་བསྡུ་སྒྲིག་འབད་དེ་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་མི་གི་Wisdom for the Future ཟེར་མི་གི་གསལ་བཤད་ཀྱི་ལས་རིམ་གཉིས་པའི་གི་ནང་ལུ་དབུ་བཞུགས་མཛད་གནང་ནུག། ཏེ་གསལ་བཤད་ཀྱི་ལས་རིམ་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཕྲལ་ཁམས་ཅིག་ཁར་ལུ་བློན་ཆེན་ཁོ་ར་གིས་གསར་གཏོད་འབད་མི་གི་ཀི་དེབ་དེ་ལུ་གཞི་བཞག་སྟེ་གཞུང་སྐྱོང་དང་འགོ་ཁྲིདཔ་དེ་ལས་རྒྱལ་ཡོངས་ཀྱི་ངོ་རྟགས་དེ་ཚུ་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་འཛམ་གླིང་ནང་ལུ་འགྱུར་བ་དེ་ཚུ་མགྱོགས་སུ་ཅིག་སྦེ་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྒྱལ་ཁབ་ཀྱི་རང་དབང་དང་བརྩི་མཐོང་དེ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་གསུངས་ཡོདཔ་ཨིན་པས། ཐིམ་ཕུག་ལུ་སྦེ་ཚོགས་མི་གི་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་དང་འཁྲིལཝ་ད་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་ལས་འགུལ་དེ་ཚུ་གི་གྲུབ་འབྲས་དེ་ཚུ་མགྱོགས་སུ་ཅིག་སྦེ་མ་སྟོན་པར་འདུག་ཟེར་ཨིན་པས། ཏེ་རྒྱ་གར་གཞུང་གིས་ལོ་ལྔ་འཆར་གཞི་13པའི་གི་ནང་ལུ་མ་དངུལ་རྒྱབ་སྐྱོར་འབད་ནི་གི་དོན་ལས་དངུལ་ཀྲམ་ཐེར་འབུམ་100ཅིག་བྱིན་ནི་སྦེ་ཡོད་ས་ལས་དངུལ་ཀྲམ་ཐེར་འབུམ་18དེ་ཅིག་བྱིན་ཚར་ཏེ་སྦེ་འདུག། ད་ལྟོ་ཚུན་ཚོད་ཐོབ་མི་མ་དངུལ་ཚུ་ལས་འགུལ་གྱི་དབྱེ་ཁག་བཞི་ནང་བགོ་བཀྲམ་འབད་དེ་འདུག། དེ་ཡང་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གསོ་བའི་གཞི་རྟེན་མཐུན་རྐྱེན་གོང་འཕེལ་དང་འཁོར་ལམ་བསལ་ནི་དེ་ལས་ལམ་སྲོལ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་5ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་དོན་ལས་དངུལ་ཀྲམ་ཐེར་འབུམ་70ཁས་ལེན་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་50ལྷགཔ་ཅིག་ཆ་འཇོག་འབད་དེ་འདུག། ད་རེས་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གླིང་བཞི་རྫོང་ཉམས་གསོ་ཞུ་ནི་དང་ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་རྩི་ས་གི་ཟམ་རྐྱབ་ནི་ཚུ་མཇུག་བསྡུ་ནུག། ད་རུང་རྒྱ་གར་གཞུང་གིས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་ཚུ་གི་དོན་ལས་དངུལ་ཀྲམ་ཐེར་འབུམ་10ཁས་ལེན་འབད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་4དེ་ཅིག་བྱིན་ཏེ་ཡོདཔ་ཨིན་མས། ཏེ་ལས་འགུལ་འདི་གི་གོ་རིམ་དང་པའི་ནང་ལས་འགུལ་ཁག་280ལྷགཔ་ཅིག་ཆ་འཇོག་འབད་དེ་ཡོདཔ་ད་དེའི་ནང་འཐུང་ཆུ་དང་ཞིང་ཆུ་བཀྲམ་སྤེལ་དེ་ལས་འཁོར་ལམ་བསལ་ནི་ཚུ་ཚུད་དེ་འདུག། དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་དངུལ་ཀྲམ་ཐེར་འབུམ་15བྱིན་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་མ་དངུལ་ཕྱེད་ཀ་དེ་ཆ་འཇོག་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་གནང་སྦྱིན་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་5ཆ་འཇོག་འབད་ས་ལས་དངུལ་ཀྲམ་ཐེར་འབུམ་1བྱིན་ཡོདཔ་ཨིན་མས། ཏེ་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་འདི་ཡང་ལས་འགུལ་གྱི་གྲུབ་འབྲས་བསྐྱར་ཞིབ་འབད་ནི་དང་གདོང་ལེན་འགྱུར་མི་ཚུ་སེལ་ནི་དེ་ལས་དགོས་མཁོ་དང་འཁྲིལ་ཏེ་མ་དངུལ་མགྱོགས་སུ་སྦེ་བགོ་བཀྲམ་འབད་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་ཞབས་ཁྲ་རྐྱབ་མི་50ལྷགཔ་ཅིག་གིས་རྒྱ་གར་ལུ་རང་ལུགས་ཀྱི་ཞབས་ཁྲ་རྙིང་ཤོས་ཅིག་ཨིན་མི་ཨོ་ཌི་སི་ཟེར་མི་གི་ལེའུ་དེ་ཚུ་ལྷབ་དོ་ཡོདཔ་ཨིན་པས། ཏེ་ཉིནམ་བཞི་གི་སྦྱོང་བརྡར་ལས་རིམ་དེ་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་ཨོ་ཌི་སི་གི་ལེའུ་དེ་ཚུ་ཡང་མཇུག་ཡོདཔ་ཨིན་པས། སྦྱོང་བརྡར་དེ་ཡང་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་ལས་མཁས་མཆོག་གཉིས་ཀྱིས་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ཞབས་ཁྲའི་ལེའུ་རྐྱངམ་ཅིག་མེན་པར་དེ་ཚུའི་རྒྱབ་ཁུངས་དང་དགོས་པ་ཚུ་གི་སྐོར་ལས་ཡང་ཤེས་ནུག། Bhutan, we know that, has also this འབྲུག་ལུ་ཡང་ང་བཅས་ཀྱི་རང་ལུགས་ཞབས་ཁྲ་བཟུམ་སྦེ་ར་སྐུ་འཆམ་ཚུ་འདུག། དེ་ཚུ་ག་ར་རྒྱུད་སྟོད་ཀྱི་ཞབས་ཁྲ་ཨིན་མས། འབྲུག་པའི་རང་ལུགས་ཞབས་ཁྲ་དང་ཨོ་ཌི་སི་གི་ཞབས་ཁྲ་ཚུ་གི་བར་ན་ལག་པའི་ཕྱག་རྒྱ་ཚུ་ཆ་འདྲ་སུ་སྦེ་མཐོང་ཅི། Dance, I found mudras are very similar, the hand gestures are very similar. ཉིནམ་བཞི་གི་རིང་གྲལ་ཁར་གཏོགས་མི་ཚུ་ལུ་ཨོ་ཌི་སི་གི་ལེའུ་འཇུ་ཐངས་དང་གཟུགས་ཀྱི་རྣམ་འགྱུར་ཁག་ཆེ་བའི་སྐོར་ལས་སྟོན་ཡོདཔ་མ་ཚད་ཞབས་ཁྲ་དང་འབྲེལ་གསུང་བཏང་ནི་གི་སྲོལ་ཚུ་ཁག་ཆེ་བའི་སྐོར་ལས་ཡང་བཤད་ནུག། ཁོང་མང་ཤོས་ཅིག་གི་དོན་ལུ་རྒྱ་གར་གྱི་ཞབས་ཁྲ་རྙིང་ཤོས་ཚུ་ལྷབ་ནི་འདི་འགོ་དང་པ་ཨིན་པས། ཏེ་ཡོན་ཏན་གསརཔ་འདི་ག་ཅི་ཐོབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ད་ཞབས་ཁྲ་འདི་ག་ཏེ་གི་རྒྱལ་ཁབ་ཀྱི་ཨིན་རུང་འདྲ་ཡི་ལགས། ཏེ་གཙོ་བོ་ར་ཞབས་ཁྲ་མ་འདྲ་འདི་འབད་རུང་ར་ཏེ་ལེའུ་གི་ཐད་ཁར་ལྷོདཔ་ད་ལུ་ཏེ་ག་ར་གཅིག་གིས་གཅིག་ནང་ལུ་ཏེ་ལག་ལེན་འཐབ་བཏུབ་པས་ལགས། ཏེ་ཨ་ནི་ཡོན་ཏན་ཅིག་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ས་གོ་འདི་ནང་ལུ་ལྷོདཔ་ད་རོགས་མ་བཟུམ་ཅིག་འབད་བ་ཅིན་ད་ཞབས་ཁྲ་མ་འཁྲབ་པའི་གི་ཧེ་མ་ལུ་ཏེ་ལུས་སྦྱོང་འདི་ཚུ་འབད་འབད་འགོ་བཙུགསཔ་མས་པ་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་མེད་ཟེར་སླབ་ནི་སྦེ་ཞུ་ནི། ཕྲང་ཕྲང་ས་ར་ང་བཅས་ར་ཨ་ནི་ས་གོ་འདི་ནང་འགྱོ་སྦེ་སྦེ་ཏེ་ལེའུ་འཁྲབ་འབད་དོ་བ་ལགས། དེ་རུང་ཨ་ནི་འདི་ཡང་ཏེ་ང་བཅས་ར་གིས་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་མཇུག་བསྡུཝ་དང་འབྲེལ་ལས་རིམ་གཙོ་བོ་འདི་ར་འབྲུག་པའི་གླིངམ་ཕུ་ཞིནམ་ལས་ཨོ་ཌི་སི་གི་ལེའུ་མཇུག་མི་འདི་ཨིན་མས། སྦྱོང་བརྡར་འདི་ཡང་བྱ་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རང་ལུགས་ཟློས་གར་དང་སྙན་ཆ་སྡེ་ཚན་དང་ཕྱག་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཀི་ལི་བི་ཏ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། རྒྱལ་ཡོངས་ཚོགས་འདུ་གིས་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་སེང་ཅིག་འགོ་འདྲེན་འཐབ་པའི་གི་སྐབས་ལུ་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཆད་མི་དང་མི་སྡེ་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་འདི་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་གཅིག་ལས་བརྒལ་མེད་པའི་གི་སྐོར་ལས་ཐོན་ནུག། ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་དང་འཁྲིལཝ་ད་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་ལས་འགུལ་གྱི་གྲུབ་འབྲས་འདི་ཚུ་མགྱོགས་སུ་ཅིག་སྦེ་མ་སྟོན་པར་འདུག་ཟེར་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་ཤར་དང་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་གི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་འབད་ནི་བཟོ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་གི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་འདི་ཚུ་མ་གཏོགས་གཞན་ལྷ་ཚོགས་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་འབད་ནི་བཟོ་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་སྨན་སྦྱོར་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་6པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེ་རིསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཚོལ་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་བརྗོད་དོན་ཞལ་འཛོམས་ཐེངས་ལྔ་པ་འདི་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3 ལས་6 ཚུན་འགོ་འདྲེན་འཐབ་ནི་ཟེར་མས། ཞལ་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་7 ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10 ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག། ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། RICB ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། RICB ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15 མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33་0788 དེ་ལས་33་0787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2 ཕྱི་རུ་ཆུ་ཚོད་5 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3 ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་1109དང་221ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་སེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་མཐུན་རྐྱེན་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་མཐུན་རྐྱེན་རེ་རེ་གིས་རྒྱལ་ཁབ་ཀྱི་འགྲོ་བ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་འདུད་འབདཝ་ཨིན། ད་རུང་སེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་དག་རྫས་ཅིག་ཡང་བཟོ་སྦྱོར་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་མཐུན་རྐྱེན་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་སྦྱོར་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་མཐུན་རྐྱེན་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་མཐུན་རྐྱེན་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་མཐུན་རྐྱེན་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་མཐུན་རྐྱེན་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབལ་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་འོང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོང་བལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ ཏེ་ང་བཅས་ཀྱིས་སྟར་གུ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་ཕྱི་ཁ་སྨོ་ལགས། ཕྱི་ཁ་ལུ་ང་བཅས་ཀྱིས་གརེཕ་ཊིང་རྐྱབ་པ་ཅིན་ལགས། ཕྱི་ཁ་ལུ་གརེཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁ་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརེཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརེཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོག་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་སྟར་གུ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁ་ལུ་གརེཕ་ཊིང་རྐྱབ་སྟེ་གི་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་སྟར་གུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་ཐིག་ནི་གི་དོན་ལུ་ལགས་ང་བཅས་གརེཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་སྟར་གུ་ལུ་འདི་འབྲས་ཤོག་གི་མཐོ་ཚད་27་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27། དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་ཐིག་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་ཐིག་མི་སྨོ་ལགས། གརེཕ་ཊི་ཡུ་ནི་ཡོན་གརེཕ་ཊི་ཡུ་ནི་ཡོན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་27་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརེཕ་སག་སེས་ག་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གི་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོ་ཡི་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གིས་ཨ་ནི་ག་དེ་སྦེ་བཟོ་ཡི་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འབྲས་ཤོག་གི་མཐོ་ཚད་50་ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འབྲས་ཤོག་གི་མཐོ་ཚད་50་ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་གརེཕ་ཊི་ཡུ་ནི་ཡོན་སྨོ་ལགས། ཨ་ནི་ཡུ་ནི་ཡོན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརེཕ་ཊི་ཡུ་ནི་ཡོན་ནང་དགོ་མི་གི་མཐོ་ཚད་ཨ་ནི་27་འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འབྲས་ཤོག་གི་མཐོ་ཚད་27་འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེས་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10་དང་15་དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརེཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3་དང་4་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟེན་ཏེ་གི་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གི་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གི་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%་ཡང་འོང་མི་བཏུབ་པས་ལགས། ཏེ་500་འབད་བའི་སྒང་ལས་ཏེ་ཤིང་20་ཏེ་ཨ་ནེམ་ཅིག་ཨ་ནེམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ ཏེ་ལེགས་ཤོམ་སྦེ་བསྐྱལ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ལུ་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅིག་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་། ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་རོ་སིན་ཊེཀ་ནོ་ལོ་ཇི་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་ཀྱི་འདི་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་དགོངས་ཚུལ་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བསྐྱལ་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུའི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། Two varieties. དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་འདི་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རིས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་སོ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རིས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤོས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། ད་ལས་ཨ་ནི་འབད་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ཡོད་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་ཏེ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མས་ལགས། ག་ཤེས་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ་ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་ཏེ་སྨོ་ལགས། ཨི་རོ་ཞཱན་ཟེར་ད་ཨ་ནི་བཟུམ་ཅིག་ཚུ་མི་འཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོགམོ་ཚུ་ག་ར་ཡར་ད་ཕྱེ་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོར་སྨོ། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛད་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གིས་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་ག་དེམ་ཅིག་མར་གཏིང་གཏིང་སུ་རྐྱངམ་ཅིག་ལེགས་ཤོམ་འདི་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་འདི་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ད་ཨ་ནི་ཞིང་རྨོཝ་ད་ལུ་20་སེན་ཊི་མི་ཊར་ཌེཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1་སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུང་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མི་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གིས་ཕན་ཐོགས་ཅིག་ཡོད་ལགས། ད་རེས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གིས་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གིས་སྦེ་དེ་ལས་ང་བཅས་ཝེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། ལགས། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་བཀྱེ་དགོ་པས་སྨོ་ལགས། ད་ཧའི་ཌོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏང་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གིས་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱི་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱི་ད་24མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོཔ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་ གེ་ཛ་འདི་ཚུ་བཙུགསཔ་ཨིན་པས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ་ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རེས་ཨིན་ཊར་ཀོརོཔ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོཔ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པར་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོཔ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལེནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་ International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལེནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་8,900 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོཔ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་མེན་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི་ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་དོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་སོ་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱིས་ནཱ་ལུ་ཏེ་ཝེ་ཀམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱིས་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་གཅིག་གི་སྦེ་བཞག་ཚུགས་པས་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས་ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། ཏེ་ཕ་གི་ཏེ་ང་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་ད་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲས་ཀྱི་འོག་ལུ་ལགས་མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུསི་གི་དོན་ལུ་ཨིན་ན་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུ་རུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོདཔ་རྐྱབ་མི་འདི་ཨ་ནི་ཕུ་རུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུ་རུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་ཕོ་སྐོར་ཤུབ་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུསི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསྟྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གིས་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་དོ་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གིས་སྦེ་ག་ར་བི་འགྱོ་སྟེ་གིས་སྦེ་ལགས། ལགས་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20་30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་བི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་དབེན་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གིས་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གིས་སྦེ་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཇུག་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་བསྟུན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3 ལས་6 ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བགོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་9་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བྱིའུ་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10་ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨིན་མས་ག་ལགས། RICB ནང་ལས་ཨ་ལུ་གི་ཉེན་བཅོལ་Children's Policy ལེན་དགོ་པས། RICB ནང་ལས་ཨ་ལུ་གི་ཉེན་བཅོལ་Children's Policy འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15་མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་སེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་ཐོན་སྐྱེད་རེ་རེ་གིས་རྒྱལ་ཁབ་ཀྱི་བྲོཝ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་རྒྱུས་སྟོན་འབདཝ་ཨིན། འབད་རུང་སེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་ཇོ་ལྷ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་དག་ས་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་ཐོན་སྐྱེད་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་ཐོན་སྐྱེད་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་ཐོན་སྐྱེད་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་ཐོན་སྐྱེད་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་ཐོན་སྐྱེད་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ས་ཁོངས་ནང་ཚུད་མི་གི་མི་སེར་དང་ཚོང་པ་འདི་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་གི་དཔལ་འབྱོར་ལྷན་ཐབས་ལས་རིམ་ནང་ལུ་མ་དངུལ་བགོ་བཀྲམ་ཆད་མི་དང་མི་འདི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་འདི་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་གཅིག་ལས་བརྒལ་མེད་པའི་གི་སྐོར་ལས་སྙན་ཞུ་འབད་ནུག། སོ་ནམ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་འཇམ་ཏོང་ཏོ་བཟོ་ནི་གི་དོན་ལས་སྲིད་བྱུས་བརྩམ་ནི་དང་ཚོགས་པ་ཅིག་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་གི་ས་གོ་ནང་ཚུད་མི་གི་མི་སེར་དང་ཚོང་པ་འདི་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འགོ་དཔོན་འདི་ཚུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱབ་སྐྱོར་བརྒྱུད་དེ་གནས་སྤོ་འགྱོ་མི་བཟའ་ཚང་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ཡོད་པའི་སྐོར་ལས་དང་གནས་སྤོ་འགྱོ་བའི་སྐབས་དཀའ་ངལ་དང་གདོང་ལེན་ཚུ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལས་མི་སེར་ཚུ་དང་ཕྱད་གནང་ནུག། ད་རུང་མི་དབང་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ངོས་འཛིན་འབད་དེ་ཡོད་པའི་ས་ཁོངས་ལེ་ཤ་ཅིག་ནང་གཟིགས་ཞིབ་གནང་ཡོདཔ་ད་དེ་ཡང་དགེ་ལེགས་ཕུག་མཆོད་རྟེན་དང་དགེ་བསྙེན་ལྷ་ཁང་དེ་ལས་ཟ་ཁང་དང་གོལཕ་རྩེད་ཐང་རྐྱབ་ནི་གི་ས་གོ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་ཡོད་མི་Wisdom for the Future ཟེར་མི་གི་གསལ་བཤད་ཀྱི་ལས་རིམ་གཉིས་པའི་གི་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན་པས། ཏེ་གསལ་བཤད་ཀྱི་ལས་རིམ་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཕྲལ་ཁམས་ཅིག་ཁར་ལུ་བློན་ཆེན་ཁོ་ར་གིས་གསར་གཏོད་འབད་ཡོད་མི་གི་ཀི་དེབ་གུ་ལུ་གཞི་བཞག་སྟེ་གཞུང་སྐྱོང་དང་འགོ་ཁྲིདཔ་དེ་ལས་རྒྱལ་ཡོངས་ཀྱི་ངོ་རྟགས་དེ་ཚུ་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་འཛམ་གླིང་ནང་ལུ་འགྱུར་བ་དེ་ཚུ་མགྱོགས་སུ་ཅིག་སྦེ་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྒྱལ་ཁབ་ཀྱི་རང་དབང་དང་བརྩི་མཐོང་དེ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་གསུངས་ཡོདཔ་ཨིན་མས། ཐིམ་ཕུག་ལུ་སྦེ་ཚོགས་མི་གི་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་དང་འཁྲིལཝ་ད་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་ལས་འགུལ་གྱི་གྲུབ་འབྲས་དེ་ཚུ་མགྱོགས་སུ་ཅིག་སྦེ་མ་བཏོན་པར་འདུག་ཟེར་ཨིན་པས། ཏེ་རྒྱ་གར་གཞུང་གིས་ལོ་ལྔ་འཆར་གཞི་13པའི་གི་ནང་ལུ་མ་དངུལ་རྒྱབ་སྐྱོར་འབད་ནི་གི་དོན་ལས་ དངུལ་ཀྲམ་ཐེར་འབུམ་100ཅིག་བྱིན་ནི་སྦེ་ཡོད་ས་ལས་དངུལ་ཀྲམ་ཐེར་འབུམ་18དེ་ཅིག་བྱིན་ཚར་ཏེ་འདུག། ད་ལྟོ་ཚུན་ཚོད་ཐོབ་མི་མ་དངུལ་ཚུ་ལས་འགུལ་གྱི་དབྱེ་ཁག་བཞི་ནང་བགོ་བཀྲམ་འབད་དེ་འདུག། དེ་ཡང་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གསོ་བའི་གཞི་རྟེན་མཐུན་རྐྱེན་གོང་འཕེལ་དང་འཁོར་ལམ་བསལ་ནི་དེ་ལས་ལམ་སྲོལ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་5ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་རྒྱ་གར་གཞུང་གི་གྲོགས་རམ་མཉམ་འབྲེལ་ལས་འགུལ་གྱི་དོན་ལས་དངུལ་ཀྲམ་ཐེར་འབུམ་70ཁས་ལེན་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་50ལྷགཔ་ཅིག་ཆ་འཇོག་འབད་དེ་འདུག། ད་རེས་གྲོགས་རམ་མཉམ་འབྲེལ་ལས་འགུལ་གྱི་འོག་ལུ་གླིང་བཞི་རྫོང་ཉམས་གསོ་ཞུ་ནི་དང་ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་རྩི་ས་གི་ཟམ་རྐྱབ་ནི་ཚུ་མཇུག་བསྡུ་ནུག། ད་རུང་རྒྱ་གར་གཞུང་གིས་མི་སྡེ་ནང་ཕན་ཐོགས་ཆེ་བའི་གོང་འཕེལ་ལས་འགུལ་ཚུ་གི་དོན་ལས་དངུལ་ཀྲམ་ཐེར་འབུམ་10ཁས་ལེན་འབད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་4དེ་ཅིག་བྱིན་ཏེ་ཡོདཔ་ཨིན་མས། ཏེ་ལས་འགུལ་འདི་གི་གོ་རིམ་དང་པའི་ནང་ལས་འགུལ་ཁག་280ལྷགཔ་ཅིག་ཆ་འཇོག་འབད་དེ་ཡོདཔ་ད་དེའི་ནང་འཐུང་ཆུ་དང་ཞིང་ཆུ་བཀྲམ་སྤེལ་དེ་ལས་འཁོར་ལམ་བསལ་ནི་ཚུ་ཚུད་དེ་འདུག། དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་དངུལ་ཀྲམ་ཐེར་འབུམ་15བྱིན་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་མ་དངུལ་ཕྱེད་ཀ་འདི་ཆ་འཇོག་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་གནང་སྦྱིན་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་5ཆ་འཇོག་འབད་ས་ལས་དངུལ་ཀྲམ་ཐེར་འབུམ་1བྱིན་ཡོདཔ་ཨིན་མས། ཏེ་ལས་འགུལ་ལྟ་རྟོག་ཚོགས་ཆུང་གི་ཞལ་འཛོམས་འདི་ཡང་ལས་འགུལ་གྱི་གྲུབ་འབྲས་བསྐྱར་ཞིབ་འབད་ནི་དང་གདོང་ལེན་འགྱུར་མི་ཚུ་སེལ་ནི་དེ་ལས་དགོས་མཁོ་དང་འཁྲིལ་ཏེ་མ་དངུལ་འགྱོ་ཚུགས་པའི་བགོ་བཀྲམ་འབད་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ཁ་ཙ་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་སེང་ཅིག་འགོ་འདྲེན་འཐབ་པའི་གི་སྐབས་ལུ་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཆད་མི་དང་མི་སྡེ་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་དེ་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་གཅིག་ལས་བརྒལ་མེད་པའི་གི་སྐོར་ལས་ཐོན་ནུག། ཏེ་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འགོ་འདྲེན་འཐབ་མི་གི་མི་མང་སྙན་སེང་དེ་གིས་ལས་རིམ་དེ་གི་ཁེ་ཕན་དང་འདྲ་མཉམ་དེ་ལས་དམིགས་གཏད་དེ་ཚུ་གི་སྐོར་ལས་ཁག་ཆེ་བའི་གི་དྲི་བ་དེ་ཚུ་བཀོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཚུ་ཡང་ནད་གཞི་ཀོ་ཝིཌ་19གི་བྱེམ་ཕོག་མི་ཚོང་ལཱ་ཚུ་ལུ་དུས་ཐུང་གི་སྐྱིན་འགྲུལ་དང་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། དེ་ཡང་དངུལ་ཀྲམ་ཐེར་འབུམ་5ལྷགཔ་ཅིག་དེ་སྐྱེད་ཕབ་ཆ་གི་སྐྱིན་འགྲུལ་བྱིན་ནི་དང་དངུལ་ཀྲམ་ཐེར་འབུམ་10མ་ལངམ་ཅིག་ལྟ་བཤལ་གོང་འཕེལ་དང་སྒྱུ་རྩལ་ཚུ་བརྩིས་ཏེ་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་ནུག། ཨིན་རུང་མོང་སྒར་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་ཡུན་རིང་གི་རྒྱབ་སྐྱོར་མ་དངུལ་དེ་ལོ་ལྔའི་འཆར་གཞི་13པའི་དཔལ་འབྱོར་ལས་རིམ་གྱིས་འགབ་མི་ཚུགས་ག་ཟེར་བའི་དྲི་བ་བཀོད་ཡོདཔ་ཨིན། ཁྱེད་ར་རྫོང་ཁག་ཁལ་གཅིག་ནང་འགྱོ་ལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན་གཞུང་གི་ལས་རིམ་འཆར་གཞི་13པའི་གི་ལས་རིམ་གྱི་རྒྱབ་སྐྱོར་གྱི་དོན་ལས་ཐེར་འབུམ་9དང་ཚག་7 ཨ་ནེམ་ཅིག་བཞག་ནུག་ཟེར། ཨ་ནི་དེ་འཆར་གཞི་13པ་ཨ་རྟག་འཆར་གཞི་13པའི་གི་ལས་རིམ་གྱི་ནང་ལས་རྒྱབ་སྐྱོར་འབད་ཚུགས་པས་ཟེར། ག་ཅི་ལོ་ཐེར་འབུམ་80དེ་ཅིག་འདུག་པ་ལགས། ཏེ་ཨ་ནི་ནང་ལས་བཏང་སྦེ་ད་ཨ་ནི་ཐེར་འབུམ་9དེ་ཏེ་ཚུར་ཧོངས་ཏོ་དང་སྐྱིན་འགྲུལ་སྦེ་བྱིན་པ་ཅིན་ཏེ་ང་བཅས་ར་མི་སེར་མང་ཤོས་ལུ་ཕན་ཐོགས་ནི་མས་ཟེར། ཆབ་སྲིད་ལས་འབད་རུང་དེ་གིས་ཕན་སྦོམ་སྦེ་ར་ཐོབ་ནི་མས་ཟེར། ཆབ་སྲིད་ལས་འབད་རུང་དེ་ཆེ་ནི་མས་ཟེར། ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། དེ་ལུ་བློན་ཆེན་ཡིག་ཚང་གི་མདོ་ཆེན་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་དངུལ་ཀྲམ་ཐེར་འབུམ་9དང་ས་ཡ་700བཞག་མི་དེ་དཔལ་འབྱོར་སྒྲིང་སྒྲིང་བཟོ་ཐབས་ལུ་ཡུན་རིང་གི་ལས་རིམ་ཚུ་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དམིགས་གཏད་དེ་ཐད་ཀར་དུ་སྐྱིན་འགྲུལ་བྱིན་ནི་མེན་པར་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་ཚོང་ལཱ་ཚུ་གོང་འཕེལ་བཏང་ནི་གི་དོན་ལུ་ཨིན་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་གྱིས་སོ་ནམ་དང་ཐོན་སྐྱེད་བཟོ་སྐྲུན་དེ་ལས་བཟོ་གྲྭ་འཕྲུལ་ཁང་ཚུ་ལུ་གཙོ་རིམ་བཟུང་དོ་ཡོད་རུང་འབྲུག་ཚོང་དང་བཟོ་གྲྭ་གཙུག་སྡེ་བརྩིས་ཏེ་ལས་སྡེ་ལེ་ཤ་ཅིག་གིས་བཤད་མིའི་ནང་ནད་ཡམས་དེ་གིས་བཟོ་གྲྭ་ལས་སྡེ་ག་ར་དང་དེའི་ནང་ལས་ཡང་ཚོང་འབྲེལ་ལས་སྡེ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལས་རིམ་དེ་གི་ཁྱབ་ཚད་དེ་ཡར་དྲག་གཏང་དགོཔ་འདུག་ཟེར་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་བཀོད་མིའི་ནང་ལས་སྡེ་དེ་ཚུ་ལུ་གཙོ་རིམ་བཟུང་དགོ་མི་དེ་ཡང་ལཱ་གཡོག་གི་གོ་སྐབས་དང་ཐོན་སྐྱེད་བཟོ་སྐྲུན་ལུ་གཙོ་བོ་བཏོན་ནི་དེ་གིས་ཨིན་ཟེར་བཤད་ཅི། It's a stimulus plan, not a bailout plan ལགས། Second དེ་ཊེ་ཌིང་སེཀ་ཊར་དེ་ག་ཅི་སྦེ་མ་བཙུགསཔ་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར་དེ་དེ་མ་པ་ད་ཅི་ཨ་ནི་ལེ་ཤ་བྱུང་ཡི་ལགས། གཅིག་དེ་ཊེ་ཌིང་སེཀ་ཊར་ནང་ལས་དེ་ང་བཅས་ཁོང་ཁག་མི་ཆེ་ཟེར་སླབ་མེན་ལགས། ཁོང་ they have their own merit in the economy, but ང་བཅས་ཨོ་ཝར་ཨོལ་ཨི་ཀོ་ནོ་མི་ནང་ལས་བལྟ་བ་ཅིན་ very low value addition to the ང་བཅས་ཀྱི་ internal economy productivity ནང་ལུ་ low value addition ཨིན་ལགས། དེ་ལས་གཅིག་དེ་ employment generation གི་ཐོག་ཁ་ལས་བལྟ་རུང་ར་ employment generation ཁེ་ཕན་དེ་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། ད་རུང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་མི་མང་གོ་བརྡ་དང་དངུལ་འབྲེལ་གྱི་གོ་བ་བརྡ་སྤྲོད་ཚུ་མེད་མི་ལུ་བརྟེན་སྐྱིན་འགྲུལ་ལེན་ནི་དང་བཏབ་ནི་ནང་སྟབས་མ་བདེཝ་ཡོད་པའི་སྐོར་ལས་ཡང་ལོ་རྒྱུས་ཚུ་ཐོན་ནུག། དེ་ཡང་ར་དྷི་སག་སྟེང་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་གཞུང་གི་ཧོངས་ལས་ཡོངས་འབྲེལ་བརྒྱུད་དེ་གོ་བརྡ་ཚུ་སྤེལ་ནི་དང་རྒེད་འོག་གི་འགོ་དཔོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོད་རུང་སོ་ནམ་པ་སྟོང་ཕྲག་26་དེ་ཅིག་སྐྱིན་འགྲུལ་ལོག་བཏབ་ནི་ནང་ལཱ་ཁག་བཏང་སྟེ་འདུག་ཟེར་ཨིན་མས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་གྱིས་གསུངས་མི་ནང་ཚོང་ལཱ་འབད་མི་ཚུ་གི་གནས་སྟངས་དང་གདོང་ལེན་ཚུ་འབྱུང་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དངུལ་ཁང་ལྟེ་བ་གིས་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ལོ་རྒྱུས་སླབ་པའི་བསྒང་ར་ཡོད་ཟེར་ཨིན་མས། དངུལ་ལས་ཀྱི་ཡོན་ཏན་མེད། འདི་རུ་ང་བཅས་ཕུལ་ཕུལ་ཚར་ཡི་ཟེར་ནི་མས་ལགས། ངོ་ར་གིས་ར་ལག་བཙུགས་ཏེ་རྫོང་ཁག་60་རྒེད་འོག་205་བཤད་ཡི་ཟེར་ནི་མས། འདི་རུ་ཕུལ་ཕུལ་ཚར་ཡི། དེ་སྦེ་ར་ཕུལ་དགོ་ཟེར་ནི་མས། ནི་འབདཝ་འདི་དང་གཅིག་ཁར་རྒྱབ་སྐྱོར་སྦེ་གཞུང་ལས་ཨ་ནི་སྦེ་མེད་པ་ཅིན་མི་སེར་རྐྱངམ་གཅིག་གིས་དངུལ་འབྲེལ་གྱི་ཡོན་ཏན་བཞེསཔ་རྐྱངམ་གཅིག་གིས་ང་དང་ནི་ཁོང་ནི་ཕར་མཐར་ཕྱིན་སྦེ་འགྱོ་མི་བཏུབ་ཟེར་ནི་མས། སོ་ཡོན་ཏན་ཅིག་དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ཐེངས་གཉིས་པ་བྱིན་ནི་གི་ཐད་ཁར་ལས་བྱེད་ཚོགས་ཆུང་གིས་བཀོད་མི་ནང་ད་རེས་ཀྱི་སྐྱིན་འགྲུལ་ཚུ་ལོག་བཏབ་ཚར་བའི་ཤུལ་མ་བྱིན་ནི་གི་འོས་འབབ་འོང་ཟེར་ཨིན་མས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྙན་ཞུ་ཁ་གསལ་དང་རྒྱབ་གནོན་ཚུ་བསྡུ་སྒྲིག་འབད་དེ་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་ཕུརཔ་ཚུན་ཚོད་ལུ་དཔལ་འབྱོར་ལྷན་ཐབས་ལས་རིམ་ནང་ཞུ་ཡིག་བཙུགས་མི་12800་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ས་ཡ་800་ལྷགཔ་ཅིག་བྱིན་ཡོདཔ་ཨིན་པས། ཏེ་འབྲུག་གོང་འཕེལ་དངུལ་ཁང་ནང་ལུ་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་4000་དེ་ཅིག་ལྷོད་ཡོད་ས་ལས་ཞུ་ཡིག་1200་དེ་ཅིག་ཆ་མེད་དང་ཞུ་ཡིག་1500་དེ་ཅིག་ཆ་འཇོག་འབད་ཡོདཔ་ཨིན་པས། དཔལ་འབྱོར་ལྷན་ཐབས་ལས་རིམ་ལས་སྐྱིན་འགྲུལ་གྱི་ཞུ་ཡིག་བཙུགས་མི་མཐོ་ཤོས་ར་ཆུ་ཁ་དང་ཐིམ་ཕུག་དེ་ལས་བསམ་རྩེ་རྫོང་ཁག་ཚུ་ནང་ལས་ཨིན་མས། དེ་བཟུམ་སྦེ་ཆུ་ཁ་ལུ་སྐྱིན་འགྲུལ་གྱི་ཞུ་ཡིག་བཙུགས་མི་520་དེ་ཅིག་ཐོན་ས་ལས་ཞུ་ཡིག་180་དེ་ཅིག་ཆ་འཇོག་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་བཀྲ་ཤིས་སྒང་ལུ་ཡང་སྐྱིན་འགྲུལ་གྱི་ཞུ་ཡིག་བཙུགས་མི་300་དེ་ཅིག་ཡོད་ས་ལས་ཞུ་ཡིག་150་ལྷགཔ་ཅིག་ཆ་འཇོག་འབད་མི་དེ་མཐོ་ཤོས་གཉིས་པ་ཨིནམ་ད་རྫོང་ཁག་དེ་ནང་ལས་སྐྱིན་འགྲུལ་དངུལ་ཀྲམ་ས་ཡ་50་དེ་ཅིག་བྱིན་ནུག། ཏེ་བཀྲ་ཤིས་སྒང་གི་འབྲུག་གོང་འཕེལ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་སྐྱིན་འགྲུལ་བཙུགས་མི་ལ་ལུ་ཅིག་ལོག་ཅི་ར་སྐྱིན་འགྲུལ་དགོ་པའི་ཞུ་ཡིག་བཙུགས་མི་དང་ལས་འགུལ་གྱི་ཁ་གསལ་གསལ་ཏོག་ཏོ་སྦེ་མེད་མི་དེ་བཟུམ་སྦེ་ཡིག་ཆ་མ་ཚང་མི་ལ་ལུ་ཅིག་ཆ་མེད་བཏང་ཡི་ཟེར་བཤད་ཅི། འདི་ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ་ནི་ལས་བརྟེན་ཏེ་ཕྱིར་འབུད་འབད་དགོ་པས། ཏེ་གཉིས་པ་ཐད་ཁར་ལྷོདཔ་ད་ད་འབྲུག་གོང་འཕེལ་དངུལ་ཁང་ནང་ལས་གཡུས་སྒོ་གི་མི་ཚུ་སྐྱིན་འགྲུལ་མ་ཞུ་ག་ཡང་མིན་འདུག་ལགས། དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཕབ་ཆག་སྐྱིན་འགྲུལ་ནང་ཡང་བཅའ་མར་གཏོགས་དགོ་པས་ཟེར་ཁོང་ཚུ་གིས་ཞུ་ཡིག་བཙུགས་འབདཝ་ད་ལུ་ད་སྔོན་མ་གི་གནད་དོན་དང་ད་ལྟོ་གི་གནད་དོན་འདི་གཅིག་སྦེ་ཡར་སོངམ་ད་ད་ཨ་ཙི་ཅིག་མཱལ་ཊི་པཱལ་ལོནསི་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་གཉིས་པ་ཐད་ཁར་ཨ་ནི་སྦེ་ད་ལ་ལུ་ཕྱིར་འབུད་འབད་དགོཔ་ཐོན། ཏེ་སྐྱིན་འགྲུལ་གྱི་ཞུ་ཡིག་མཐོ་ཤོས་ར་སོ་ནམ་དང་སྒོ་ནོར་ལས་སྡེ་ནང་ཨིནམ་ད་དེ་ཡང་ལས་སྡེ་དེ་ནང་ཞུ་ཡིག་བཙུགས་མི་3200་ལྷགཔ་ཅིག་ཐོན་ས་ལས་ཞུ་ཡིག་1200་ལྷགཔ་ཅིག་ཆ་འཇོག་འབད་ནུག། དཔལ་འབྱོར་ལྷན་ཐབས་ལས་རིམ་འདི་གི་འོག་ལུ་ལས་སྡེ་དེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བསྡོམས་ས་ཡ་500་བགོ་བཀྲམ་འབད་ཡོདཔ་ཨིན་མས། ཏེ་མ་དངུལ་གྱི་ཐད་ཁར་མཐོ་ཤོས་ར་བཟོ་སྐྲུན་དང་བཟོ་གྲྭ་ལས་སྡེ་གིས་ཚོང་འབྲེལ་བར་མ་ཚུ་གི་དོན་ལུ་ཆ་འཇོག་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་རྩིས་ཨིན་མས། དེ་བཟུམ་སྦེ་ལས་སྡེ་དེ་གིས་མ་དངུལ་བགོ་བཀྲམ་ཡང་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་ཐོབ་མི་དེ་མཐོ་ཤོས་ཅིག་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལ་བ་ཅིན་ཁོང་གིས་སྐྱིན་འགྲུལ་ལོག་སྤྱོད་མི་འབད་ནིའི་དོན་ལུ་འབྲུག་གོང་འཕེལ་དངུལ་ཁང་གཅིག་ཁར་ལྟ་རྟོག་དང་དབྱེ་ཞིབ་ཚུ་འབད་དོ་ཟེར་ཨིན་མས། ད་ཡིག་ཆ་འདི་ཚུ་ལེན་བསྡུ་ལེན་འབད། དེ་ལས་ཕའི་ནན་ཤཱལ་ཝའི་བི་ལི་ཊི་ཨེ་སེསི་མེནཊ་འདི་ཚུ་གཟིགས། ཏེ་མར་ས་འོག་ནང་ལུ་ལགས། ཏེ་ལཱ་གི་ཁོང་གི་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་གི་གྲུབ་འབྲས་ག་དེ་སྦེ་འདུག་ག་བལྟ་སྟེ་གིས་སྦེ་ཏེ་མ་དངུལ་འདི་ཚུ་ཡང་དེ་ཕྲེང་ལས་མ་བྱིན་མ་ལགས། ཏེ་ཁོང་གི་གྲུབ་འབྲས་དང་འཁྲིལ་འཁྲིལ་ཅིག་སྦེ་ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་སྤྱི་ལོ་2024་ཟླཝ་ལྔ་པའི་ནང་རྒྱ་གར་གཞུང་གིས་མ་དངུལ་ཐེར་འབུམ་15་རྒྱབ་སྐྱོར་ཐོག་ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ནད་ཡམས་ཀྱི་གནོད་པ་བྱུང་མི་ཚུ་ལུ་དཔལ་འབྱོར་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་ཞབས་ཁྲ་རྐྱབ་མི་50་ལྷགཔ་ཅིག་གིས་རྒྱ་གར་ལུ་རང་ལུགས་ཀྱི་ཞབས་ཁྲ་རྙིང་ཤོས་ཅིག་ཨིན་མི་ཨོ་ཌི་སི་ཟེར་མི་གི་ལེའུ་དེ་ཚུ་ལྷབ་ཡོདཔ་ཨིན་པས། ཏེ་ཉིནམ་བཞི་གི་སྦྱོང་བརྡར་ལས་རིམ་དེ་ཁ་ཙ་མཇུག་བསྡུ་ཡོདཔ་ད་དེ་སྒང་ཨོ་ཌི་སི་གི་ལེའུ་དེ་ཚུ་མཇུག་ཡོདཔ་ཨིན་པས། སྦྱོང་བརྡར་དེ་ཡང་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་ལས་མཁས་མཆོག་གཉིས་ཀྱིས་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་ཞབས་ཁྲའི་ལེའུ་རྐྱངམ་ཅིག་མེན་པར་དེ་ཚུའི་རྒྱབ་ཁུངས་དང་དགོས་པ་ཚུ་གི་སྐོར་ལས་ཡང་ཤེས་ནུག། Bhutan, we know that, has also this འབྲུག་ལུ་ཡང་ང་བཅས་ཀྱི་རང་ལུགས་ཞབས་ཁྲ་བཟུམ་སྦེ་ར་སྐུ་འཆམ་ཚུ་འདུག། དེ་ཚུ་ག་ར་རྒྱུད་སྡེ་གི་ཞབས་ཁྲ་ཨིན་མས། འབྲུག་པའི་རང་ལུགས་ཞབས་ཁྲ་དང་ཨོ་ཌི་སི་གི་ཞབས་ཁྲ་ཚུ་གི་བར་ན་ལག་པའི་ཕྱག་རྒྱ་ཚུ་ཆ་འདྲ་སུ་སྦེ་མཐོང་ཅི། Dance I found mudras are very similar, the hand gestures are very similar. ཉིནམ་བཞི་གི་རིང་གྲལ་ཁར་གཏོགས་མི་ཚུ་ལུ་ཨོ་ཌི་སི་གི་ལེའུ་བསྒྱུར་ཐངས་དང་གཟུགས་ཀྱི་རྣམ་འགྱུར་ཁག་ཆེ་བའི་སྐོར་ལས་སྟོན་ཡོདཔ་མ་ཚད་ཞབས་ཁྲ་དང་འབྲེལ་གསུང་བཏང་ནི་གི་སྲོལ་ཚུ་ཁག་ཆེ་བའི་སྐོར་ལས་ཡང་བཤད་ནུག། ཁོང་མང་ཤོས་ཅིག་གི་དོན་ལུ་རྒྱ་གར་གྱི་ཞབས་ཁྲ་རྙིང་ཤོས་ཚུ་ལྷབ་ནི་འདི་འགོ་དང་པ་ཨིན་པས། ཏེ་ཡོན་ཏན་གསརཔ་འདི་ག་ཅི་ཐོབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ད་ཞབས་ཁྲ་འདི་ག་ཏེ་གི་རྒྱལ་ཁབ་ཀྱི་ཨིན་རུང་འདྲ་ཡི་ལགས། ཏེ་གཙོ་བོ་ར་ཞབས་ཁྲ་མ་འདྲ་འདི་འབད་རུང་ར་ཏེ་ལེའུ་གི་ཐད་ཁར་ལྷོདཔ་ད་ལུ་ཏེ་ག་ར་གཅིག་གིས་གཅིག་ནང་ལུ་ཏེ་ལག་ལེན་འཐབ་བཏུབ་པས་ལགས། ཏེ་ཨ་ནི་ཡོན་ཏན་ཅིག་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ས་གོ་འདི་ནང་ལུ་ལྷོདཔ་ད་རོགས་མ་བཟུམ་ཅིག་འབད་བ་ཅིན་ད་ཞབས་ཁྲ་མ་འཁྲབ་པའི་གི་ཧེ་མ་ལུ་ཏེ་ལུས་སྦྱོང་འདི་ཚུ་འབད་འབད་འབད་འགོ་བཙུགསཔ་མས་པ་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ཨ་ནི་མེད་ཟེར་སླབ་ནི་སྦེ་ཞུ་ནི། ཕྲང་ཕྲང་ས་ར་ང་བཅས་ར་ཨ་ནི་ས་གོ་འདི་ནང་འགྱོ་འབད་འབད་ཏེ་ལེའུ་འཁྲབ་འབད་དོ་བ་ལགས། ཏེ་རོགས་ཨ་ནི་འདི་ཡང་ཏེ་ང་བཅས་ར་གིས་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་མཇུག་བསྡུཝ་དང་འབྲེལ་ལས་རིམ་གཙོ་བོ་འདི་ར་འབྲུག་པའི་གླིངམ་ཕུ་ཞིནམ་ལས་ཨོ་ཌི་སི་གི་ལེའུ་བསྒྱུར་མི་འདི་ཨིན་མས། སྦྱོང་བརྡར་འདི་ཡང་བྱ་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་རྒྱ་གར་གྱི་ལམ་སྲོལ་ཞིབ་འཚོལ་དང་གོང་འཕེལ་ལྟེ་བ་གིས་རང་ལུགས་ཟློས་གར་དང་སྙན་ཆ་སྡེ་ཚན་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཀི་ལི་བི་ཏ་གི་གནས་ཚུལ་འདི་ཀུན་བཟང་ཡེ་ཤེས་སྙན་ཞུ་ཕུལཝ་ཨིན། མ་གཞི་རྒྱལ་ཁབ་ནང་ལས་སོ་ནམ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་དོ་ཡོདཔ་ཨིན་རུང་སྲིད་བྱུས་དང་བཟོ་གྲྭ་གི་ཚོགས་པ་ཅིག་མེད་མི་འདི་གིས་སོ་ནམ་གྱི་ལཱ་འབད་མི་དང་ཚོང་པ་དེ་ལས་ཕྱིར་ཚོང་འཐབ་མི་འདི་ཚུ་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་པས། ཨིན་རུང་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལས་སོ་ནམ་དང་སྒོ་ནོར་ལྷན་ཁག་གིས་ཐོན་སྐྱེད་འདི་ཚུ་གི་ལས་སྡེ་སྒྲིང་སྒྲི་སྦེ་བཟོ་ནི་གི་དོན་ལས་ཐབས་བྱུས་འཆར་གཞི་ཅིག་བརྩམས་དོ་ཡོདཔ་ཨིན་པས། ལོ་ལྟར་བཞིན་དུ་རྒྱལ་ཁབ་ནང་ལས་ཨ་ལན་ཅི་དང་ས་ག་ཡུངས་ཀར་དང་ཐིང་ངེ་དེ་ལས་ལྕགས་སྒོགཔ་གི་རིགས་ཚུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། དེ་ཡང་ན་ཧིང་ར་རྒྱལ་ཁབ་ནང་ལས་ཨ་ལན་ཅི་དང་ས་ག་མེ་ཊིག་ཊོན་2000ལྷགཔ་ཅིག་རྒྱ་གར་དང་བང་ལ་དེཤ་དེ་ལས་སིང་ག་པོར་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་མི་དེ་ཐོན་སྐྱེད་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ཨིན་རུང་མི་སེར་སོ་ནམ་པའི་སྡེ་ཚན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ཐོན་སྐྱེད་དེ་ཚུ་ཚོང་འབྲེལ་བརྟན་ཏོག་ཏོ་སྦེ་འཐབ་མ་ཚུགས་པའི་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཐོན་སྐྱེད་བཟོ་མི་བཟོ་གྲྭ་ལས་སྡེ་ཚུ་གིས་ཡང་སྤུས་ཚད་ཀྱི་ལག་ཁྱེར་དང་གོང་ཚད་ཡར་སེང་དང་མར་ཕབ་དེ་ལས་ཧེ་མ་བཟུམ་སྦེ་ར་སོ་ནམ་གྱི་ཐབས་ལམ་སྟོན་མི་དང་བཟོ་སྦྱོར་གྱི་སྐབས་ལུ་ཤེས་ཡོན་དང་ཉམས་མྱོང་མེད་པའི་དཀའ་ངལ་བྱུང་དོ་ཡོདཔ་སྦེ་ཨིན་མས། དེ་གིས་སྦེ་དཀའ་ངལ་འདི་ཚུ་སེལ་ནི་གི་དོན་ལས་སོ་ནམ་དང་སྒོ་ནོར་ལྷན་ཁག་གིས་འབྲུག་ལུ་ཡོད་པའི་བཟའ་འཐུང་དང་སོ་ནམ་ལས་ཚོགས་དང་གཅིག་ཁར་མཉམ་འབྲེལ་འབད་དེ་ཐབས་བྱུས་འཆར་གཞི་ཅིག་བརྩམས་པའི་བསྒང་ར་འདུག། ཏེ་འཆར་གཞི་འདི་ནང་ལུ་འབྲུག་པའི་ཐོན་སྐྱེད་ཚུ་རྒྱལ་སྤྱིའི་གནས་ཚད་དང་བསྟུན་ཏེ་དོ་འགྲན་འབད་ཚུགསཔ་བཟོ་ནི་གི་དོན་ལུ་སྤུས་ཚད་ལག་ཁྱེར་གྱི་ལམ་ལུགས་ཚུ་འགོ་བཙུགས་ནི་ཚུ་ཚུད་ནུག། ལས་རིམ་འདི་གི་ཆ་ཤས་ཅིག་སྦེ་ཁ་ཙ་ཐིམ་ཕུག་ལུ་སྦེ་རྒྱལ་ཡོངས་ཀྱི་མཇལ་འཛོམས་ཅིག་ཚོགས་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ལུ་སོ་ནམ་གྱི་ལཱ་འབད་མི་དང་ཚོང་པ་དེ་ལས་ཕྱིར་ཚོང་འཐབ་མི་ཚུ་གིས་ཐོན་སྐྱེད་འདི་ཚུ་གི་ཕྱིར་ཚོང་ཡར་དྲག་གཏང་ནི་གི་ཐབས་བྱུས་དང་ལག་ལེན་འཆར་གཞི་ཅིག་བཟོ་ཡོདཔ་ཨིན་མས། གཞུང་དང་ཏེ་ལས་སྡེ་ཁག་གི་ཏེ་ཡིག་ཚང་ཚུ་གི་བསྟུན་གྲོས་ཀྱི་ཐོག་ལས་ཞལ་འཛོམས་ཀྱི་ཐོག་ལས་ཏེ་འཆར་གཞི་གི་ལས་སྣ་འདི་ཚུ་བརྩམས་ཏེ་གི་སྦེ་ཏེ་སི་པའིསི་ཨིན་ཌསི་ཊི་2030གི་བི་ཞཱན་འདི་ཚུ་ཡང་ཕེ་རེམ་འབད་ཏེ་ཚོང་འབྲེལ་གྱི་ལམ་འདི་ཚུ་ལེགས་ཤོམ་དང་ཡུན་བརྟན་བརྟན་ཏོག་ཏོ་བཟོ་ནི་ཨིན་པས་པ་ལགས། ཁོང་ར་གི་ངོ་མ་འདི་ར་ཏེ་གོང་ཚད་འདི་ཨིན་པས་པ་ལགས། ཨ་ནི་གོང་ཚད་འདི་ཏེ་ཁོང་ར་གིས་མནོ་དོ་བཟུམ་སྦེ་ར་ཐོབ་ཚུགས་ནི་མས་ཟེར། For Bhutan, it's very essential to find a way to bring together འབྲུག་གི་དོན་ལུ་བཟོ་སྦྱོར་དང་ཚོང་འབྲེལ་དེ་ལས་བུང་ཚོང་དང་སྐྱེལ་འདྲེན་ཚུ་ཚོང་འབྲེལ་འཐབ་པའི་སྐབས་ལུ་དོ་འགྲན་འབད་ཚུགས་པའི་ཐབས་ལམ་སྟོན་དགོཔ་ཁག་ཆེཝ་སྦེ་འདུག། Through marketing, through wholesale. ད་རུང་རྒྱལ་ཁབ་ནང་ཐོན་སྐྱེད་ཚུ་ལྟ་རྟོག་འབད་ནི་གི་དོན་ལས་ཚོགས་པ་ཅིག་ཡང་གཞི་བཙུགས་འབད་ནི་སྦེ་ཨིན་མས། ཏེ་ཚོགས་པ་འདི་བརྒྱུད་དེ་གནམ་གཤིས་དང་བསྟུན་པའི་སོ་ནམ་དང་ནད་འབུབ་འཛིན་སྐྱོང་འབད་ནི་དང་ད་རེས་ནངས་པའི་ཐབས་ལམ་བསྟུན་ཏེ་ཐོན་སྐྱེད་ཚུ་སྐམ་ཐངས་ཀྱི་སྦྱོང་བརྡར་ཡང་བྱིན་ནི་ཨིན་མས། འདི་གི་དོན་ལུ་འབྲུག་ལུ་ཡོད་པའི་བཟའ་འཐུང་དང་སོ་ནམ་ལས་ཚོགས་ཀྱི་ཞིབ་འཚོལ་དང་གོང་འཕེལ་ལས་རིམ་ཚུ་གིས་རྒྱབ་སྐྱོར་འབད་ནི་སྦེ་ཨིན་མས། ཚོང་དཔོན་དང་འདི་ཚུ་དེ་བཟུམ་སྦེ་ར་ང་བཅས་ར་གི་སོ་ནམ་པ་འབད་རུང་གདོང་ལེན་འཐོནམ་ད་ལུ་ད་འགྱོ་སའི་ས་གོ་ཅིག་མེད་པ་ལགས། ད་ང་བཅས་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཕུལ་ཏེ་ར་ཡོད། ཨིན་ཏེ་གི་འབད་ས་ཅི་རུང་ར་ང་བཅས་ར་མར་ཕྱག་ལཱ་གནང་མི་འདི་ཚུ་རེ་རེ་བཞིན་དུ་གིས་ང་བཅས་ར་གཞུང་ལུ་འབདཝ་ད་ལས་སྟབས་མ་བདེཝ་རེ་འགྱོཝ་མས་ཟེར་ལགས། ད་ཁོང་ར་ལུ་གཅིག་ཁར་སྦེ་གདོང་ལེན་འདི་ག་ཅི་ར་ཐོན་དོ་ག་ཁོང་ར་གཅིག་བསྡོམས་ཏེ་གི་སྦེ་ཏེ་ག་ཏེ་སྦེ་ག་ཏེ་ར་འགྱོ་རུང་སྟབས་བདེཝ་མ་བདེཝ་སེལ་ནི་ལུ་ཨ་ནི་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་ག་དེམ་ཅིག་སྦེ་ཚོགས་པ་ཅིག་ཡོད་པ་ཅིན། ང་བཅས་གུ་ལི་ནང་ཡོད་དེ་འབད་རུང་ཏེ་བཙོང་མ་ཚུགས་པར་དཀའ་ངལ། ཏེ་བཙོང་ནི་གི་ཨ་ནི་ཅིག་ཡོད་དེ་འབད་རུང་ཏེ་ཕར་ང་བཅས་མར་ཀེ་ཊིང་འབད་ས་གི་ས་གོ་ཅིག་མེད། དེ་ལས་ང་བཅས་ཕར་ལས་ཨ་ནི་བཟུམ་སྦེ་ད་ཚོང་འབྲེལ་འཐབ་ནི་གི་ས་གོ་ཅིག་མེད་འབདཝ་ད་ལུ་ཏེ་རྒྱུ་ཐང་ཤོས་ཕམ་ཤོས་ར་ང་བཅས་མི་སེར་ཉམ་ཆུང་འདི་ཚུ་ལུ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རོགས་གཞུང་གི་ཧོངས་ལས་ཏེ་ང་བཅས་ཀྱི་བཙོང་ནི་གི་ས་གོ་ཅིག་ཡང་ཏེ་ང་བཅས་ཀྱིས་ད་ཚོགས་པ་ཅིག་སྡེ་ཚན་བཟོ་སྟེ་གི་སྦེ་ཏེ་འབད་ནི་གི་འཆར་གཞི་ཏེ་དེ་སྦེ་འབད་དོ་ཡོདཔ་འོང་ནི་མས་ལགས། དེ་ལུ་ང་བཅས་ཀྱི་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་ཐོན་སྐྱེད་འདི་གི་བཟོ་གྲྭ་ལས་སྡེ་ཡར་དྲག་གཏང་ནི་གི་དོན་ལུ་འཆར་དངུལ་དངུལ་ཀྲམ་ས་ཡ་148་དེ་ཅིག་གི་གྲོས་འཆར་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་སྐྱབས་གླིང་གི་ས་གོ་ནང་ཚུད་མི་གི་མི་སེར་དང་ཚོང་པ་འདི་ཚུ་དང་གཅིག་ཁར་ལུ་ཕྱད་གནང་དོ་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་གིས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་མ་དངུལ་བགོ་བཀྲམ་ཆད་མི་དང་མི་འདི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་འདི་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚད་གཅིག་ལས་བརྒལ་མེད་པའི་གི་སྐོར་ལས་སྙན་ཞུ་འབད་ནུག། སོ་ནམ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཇམ་ཏོག་ཏོ་སྦེ་འཐབ་ནི་གི་དོན་ལས་སྲིད་བྱུས་བརྩམ་ནི་དང་ཚོགས་པ་ཅིག་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་ཏེ་ཤར་དང་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞན་མི་ས་གནས་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསརཔ་འབད་ནི་བཟོ་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི། རྩིས་རིག་གི་ཏེ་སློབ་སྦྱོང་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཨིན་རུང་ཏེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་22་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་འདི་ཚུ་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི། ཁྱིམ་གསརཔ་འབད་ནི་བཟོ་ནི། གཉེན་རྐྱབ་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། སྨན་སྦྱོར་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཚོལ་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་བརྗོད་དོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་དེ་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་དེ་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་ལྕགས་ཀྱི་དྲ་མིག་རཝ་བཀོ་ནི་དང་འཁོར་ལམ་སེལ་ནི་དེ་ལས་དར་དཀར་ནང་ལུ་ཀེ་བཱལ་ཌག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་9ཉིན་མ་ཆུ་ཚོད་12ཀྱི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་ཞུ་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བཞི་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའི་བཟློག་ཐབས་འདུག་ཝའི། ཨེ་ཨེ་མ། RSCB ནང་ལས་ཨ་ལུ་གི་ཉེན་ཆེ་ཅིལ་ཌེནསི་པོ་ལི་སི་ལེན་དགོ་པས། RSCB ནང་ལས་ཨ་ལུ་གི་ཉེན་ཆེ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15 མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་ཆེ་གི་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིནམ་ལས་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། བདུན་ཕྲག་གནས་ཚུལ་གཙོ་དོན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་གི་དོན་ལུ་གཡོག་བཙུགས་ཀྱི་ལས་རིམ་འགོ་བཙུགས་ཡོདཔ་ཨིན་མས། འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་3་མ་ལངམ་ཅིག་གི་རྩིས་ཆང་དང་འབྲེལ་བའི་འགྲོ་སོང་བཏང་དོ་ཡོདཔ་ལས་གསོ་བའི་ལམ་ལུགས་དང་མི་སྡེ་གཉིས་ཆ་ར་ལུ་ཐོ་ཕོག་དོ་ཡོདཔ་ཨིན་མས། སེམས་ཁམས་ཀྱི་ནད་གཞི་ཐོབ་མི་ཡར་སེང་འགྱོ་དོ་ཡོད་མི་དང་འབྲེལ་སེམས་ཁམས་འཕྲོད་བསྟེན་དང་བདེ་སྐྱིད་ཀྱི་དོན་ལུ་The Pema Center ཟེར་མི་སྨན་ཁང་ཅིག་ལོགས་སུ་སྦེ་རྐྱབ་པའི་བསྒང་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་བཙུགས་ཀྱི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་10ལས་སྒོ་ཕྱེ་སྟེ་ཡོདཔ་ད་དེ་ནང་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ག་ར་གིས་གྲལ་ཁར་གཏོགས་གནང་ཟེར་ཨིན་མས། གཡོག་བཙུགས་ཀྱི་ལས་རིམ་འདི་ད་རིས་ཟླ་མཇུག་ཚུན་ཚོད་སྒོ་ཕྱེ་བཞག་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོང་འཕེལ་གྱི་ལས་རིམ་ཚུ་འགོ་བཙུགས་པའི་ནམ་དུས་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་འབྲུག་པའི་ཁྱད་རིག་ཅན་གྱི་ལཱ་འབད་མི་ཚུ་ལུ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་མས། དེ་ཚུ་ཡང་བཟོ་བཀོདཔ་དང་བཟོ་རིགཔ་དེ་ལས་ཁྲོམ་ཚོགས་འཆར་གཞི་བརྩམ་མི་དང་བཟོ་སྐྲུན་གྱི་མཁས་མཆོག་དེ་ལས་རྒྱལ་སྤྱིའི་ལས་དོན་དང་བརྡ་བརྒྱུད་འགོ་དཔོན་ཚོང་ལཱ་གོང་འཕེལ་དང་དངུལ་རྩིས་ཀྱི་འགོ་དཔོན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་མ་རྩ་བཙུགས་མི་ཚུ་དང་འབྲེལ་བ་འཐབ་སྟེ་དཔེར་ན་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་དང་ཁྲོམ་ཚོགས་ཀྱི་ལཱ་གོ་རིམ་དང་པ་ཚུ་བརྩིས་ཏེ་ལས་འགུལ་སྦོམ་མ་འདྲཝ་ཚུ་འགོ་བཙུགས་ནི་སྦེ་ཡོདཔ་ལས་གོ་གནས་འདི་ཚུ་གནམ་མེད་ས་མེད་ཁག་ཆེཝ་ཨིན་མས། ད་རེས་ཀྱི་གཡོག་བཙུགས་ཀྱི་ལས་རིམ་འདི་རྒྱལ་ཁབ་ཕྱི་ནང་གཉིས་ལུ་ཡོད་མི་འབྲུགཔ་རྐྱངམ་གཅིག་གི་དོན་ལུ་ཨིན་མས། We would like to have a right balance of Bhutanese and non- ང་བཅས་ཀྱིས་འབྲུགཔ་དང་ཕྱིའི་མི་གི་གྱངས་ཁ་འདྲན་འདྲ་སྦེ་བཙུགས་ནི་གི་རྩིས་ཨིན། ཨིན་རུང་ད་རེས་ཀྱི་སྐབས་འབྲུག་པའི་ཁྱད་རིག་ཅན་གྱི་མི་ངོམ་ཚུ་ལུ་གཙོ་བོ་བཏོན་དོ། At this stage, this recruitment drive is really targeted at the Bhutanese only. གཡོག་བཙུགས་ཀྱི་ལས་རིམ་ག་ར་གི་དོན་ལུ་སྒོ་ཕྱེ་མི་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་གཡོག་གི་གོ་སྐབས་ཚུ་ག་དེ་སྦེ་ར་བཏོན་དོ་ཡོདཔ་ཨིན་ན་གི་སྐོར་ལས་འདྲ་མཉམ་དང་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་མི་ག་ར་ལུ་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་ཞུ་ཡིག་ཚུ་ཡང་གཞུང་འབྲེལ་གྱི་བྱིན་ལམ་ཅིག་བརྒྱུད་དེ་བཙུགས་དགོཔ་ཨིན་མས། This recruitment drive is an ད་རེས་ཀྱི་གཡོག་བཙུགས་ཀྱི་བྱ་རིམ་འདི་ཡང་དགོས་མཁོ་བའི་རིག་རྩལ་དང་ཁྱད་རིག་འདི་ར་ཡོད་པ་ཅིན་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གཡོག་གི་ས་སྟོང་ཚུ་ནང་ཞུ་ཡིག་བཙུགས་སའི་ལམ་ཅིག་ར་ཨིན་ཟེར་ཁས་ལེན་ནིའི་དོན་ལུ་ཨིན། Some of the positions we are looking at. གཡོག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཁོང་རའི་བརྡ་དོན་དང་ངོ་སྤྲོད་ཡིག་ཆ་ཁ་གསལ་ཚུ་ཡོངས་འབྲེལ་ནང་ཉེན་སྲུང་ལྡན་པའི་འབྲི་ཤོག་ཕོརམ་ཅིག་ཡོད་མི་འདི་བརྒྱུད་དེ་བཙུགས་དགོཔ་ཨིན་མས། ཏེ་འབྲི་ཤོག་ཕོརམ་འདི་ཐོབ་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་མི་སྡེ་བརྡ་བརྒྱུད་ཚུ་ནང་ཡོད་མི་QR code འདི་སི་ཀེན་འབད་དགོ་ནི་ཨིནམ་ད་ཡང་ཅིན་ཡོངས་འབྲེལ་གྱི་བྱིན་ལམ་ཅིག་བྱིན་ཡོད་མི་འདི་གུ་ཨེབ་དགོ་ནི་ཨིན་མས། ཕྱི་སེལ་གྲུབ་མི་མི་ངོམ་ཚུ་ཁོང་རའི་ལྕོགས་གྲུབ་དབྱེ་ཞིབ་འབད་ནིའི་དོན་ལུ་ཐད་ཀར་དྲི་ལན་གྱི་དོན་ལུ་འབོ་འོང་ཟེར་ཨིནམ་ད་དེའི་སྒང་ག་དེམ་ཅིག་སྦེ་འོས་འབབ་ཡོདཔ་སྦེ་མཐོང་པ་ཅིན་གཡོག་གི་ཁ་ཚིག་འགེལ་ནི་དང་གནས་སྟངས་ཚུ་བསྟུན་གྲོས་འབད་ནི་ཨིན་མས། གཡོག་གི་དོན་ལུ་དང་འདོད་ཡོད་མི་མི་ངོམ་ཚུ་གིས་དུས་མཐུན་གྱི་སྙན་ཞུ་དང་གསལ་བསྒྲགས་ཚུ་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་མི་སྡེ་བརྡ་བརྒྱུད་ཚུ་ཕོ་ལོ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་མི་ཅིག་ལུ་དབང་འཛིན་གྱི་ཧོངས་ལས་ལན་གསལ་མ་ཐོབ་རུང་ཁོང་གི་ཞུ་ཡིག་ཚུ་གནོད་དེ་ལྟེ་བ་ནང་ར་བཞག་སྟེ་ཤུལ་ལས་ཀྱི་གོ་སྐབས་ཚུ་གི་དོན་ལུ་དུས་དང་དུས་སུ་བསྐྱར་ཞིབ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་སྡེ་གིས་འཆར་གཞི་དང་གསར་གཏོད་ཚུ་བརྒྱུད་དེ་ཁྲིམས་ལུགས་རྒྱུན་སྐྱོང་འཐབ་ནི་གི་དོན་ལས་དགེ་ལེགས་ཕུག་ལུ་སྦེ་རྒྱལ་ཁབ་ནང་འཁོད་ཀྱི་འགག་སྡེའི་འགོ་བདག་ཚུ་ལུ་གྲོས་འཛོམས་ཅིག་འགོ་འདྲེན་འཐབ་ནུག། དེ་སྒང་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་ལུ་ལྷན་ཐབས་འབད་ནི་གི་དོན་ལས་དང་ལེན་འཆར་གཞི་གཙོ་བོ་གསུམ་ཆ་འཇོག་འབད་ཡོདཔ་ཨིན་མས། ཏེ་དང་ལེན་འཆར་གཞི་ཚུ་ཡང་ཁྲོམ་ཚོགས་འདི་ཁྲིམས་འགལ་གྱི་བྱ་ངན་དང་གཡོ་རྫས་ཚུ་མེདཔ་བཟོ་ནི་དེ་ལས་སྐྱིད་ཉམས་དང་ལྡན་པའི་མི་སྡེ་ཅིག་སྦེ་བཟོ་ཚུགས་ནི་ཨིན་མས། གྲོས་འཛོམས་འདི་ནང་འགག་སྡེའི་འགོ་བདག་35གི་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཁྲིམས་ལུགས་རྒྱུན་སྐྱོང་དང་རྩིས་ཞིབ་བསྐྱར་ཞིབ་དེ་ལས་ད་རེས་ཀྱི་ཐབས་བྱུས་དང་ཉེན་ཐུབ་ཅན་གྱི་མི་སྡེ་བཟོ་ནི་གི་སྐོར་ལས་གྲོས་བསྡུར་ཚུ་འབད་ནུག། ད་རུང་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་བྱ་ངན་བཀག་ཐབས་དང་མི་མང་ཉེན་སྲུང་དེ་ལས་སྨྱོ་རྫས་བརྟག་དཔྱད་ཀྱི་ཐབས་ལམ་དང་སྣུམ་འཁོར་འཛིན་སྐྱོང་གི་དང་ལེན་འཆར་གཞི་ཚུ་ཡང་ཆ་འཇོག་འབད་ཡོདཔ་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་གོ་བ་བརྡ་སྤྲོད་མེད་མི་དང་ཨེ་ཨའི་གི་འཕྲུལ་རིག་ཚུ་ཧ་གོ་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་མི་དང་བསྟུན་མི་མང་ཉེན་སྲུང་གི་དོན་ལས་འཕྲུལ་རིག་གསརཔ་ཚུ་ལག་ལེན་འཐབ་དགོཔ་འདུག་ཟེར་བཤད་ནུག། ཏེ་ཁོང་ལ་ལུ་ཅིག་གིས་འབད་བ་ཅིན་མི་ཚུ་དྲང་ཁྲིམས་དང་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལས་འཕྲུལ་རིག་ཚུ་ལག་ལེན་འཐབ་དགོཔ་ཁག་ཆེ་བས་ཟེར་བཤད་ཅི། དེ་དང་གཅིག་ཁར་འགག་སྡེའི་འགོ་བདག་ཚུ་ལུ་རང་སོའི་རྫོང་ཁག་ཚུ་ནང་ཉེན་རྟོག་གི་སྒྲིག་གཡོག་དང་ཁྲིམས་འགལ་གྱི་བྱ་ངན་བཀག་ནི་དེ་ལས་ཁྲིམས་ལུགས་བརྟག་དཔྱད་འབད་ནི་གི་འགན་ཁུར་ཚུ་ཕོགཔ་ཨིན་མས། དེ་གིས་སྦེ་གྲོས་འཛོམས་དེ་གིས་ཁྱད་རིག་གོང་འཕེལ་བཏང་ནི་གིས་མ་དོ་བར་ཐབས་བྱུས་ཡར་དྲག་བཏང་ནི་དང་དཀའ་ངལ་མ་འདྲཝ་ཚུ་སེལ་ནི་གི་དོན་ལས་འགག་སྡེའི་འགོ་བདག་ཚུ་གི་ནང་འཁོད་མཉམ་འབྲེལ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་པའི་གློག་བརྙན་Bilwa An Offering དང་Gangnam Girls ཟེར་མི་གཉིས་Amazon Prime Video ཟེར་མི་ཡོངས་འབྲེལ་བརྒྱུད་དེ་རྒྱལ་ཁབ་72ནང་སྟོན་དོ་ཡོདཔ་ཨིན་མས། Amazon Prime Video ཟེར་མི་འདི་ཨ་མེ་རི་ཀ་ལུ་ཨེ་མ་ཟོན་གྱི་OTT streaming service ཟེར་ཡོངས་འབྲེལ་ནང་སྦེ་སྤྲོ་སྟོན་གྱི་ལས་རིམ་ཚུ་ཕུལ་མི་ཚོང་ལས་ཅིག་ཨིན་མས། Bilwa An Offering ཟེར་མི་གློག་བརྙན་འདི་ས་མུ་དང་བེ་ཛ་པིག་ཅརསི་ཟེར་མི་ལས་སྡེ་གཉིས་མཉམ་འབྲེལ་འབད་དེ་བཟོ་སྐྲུན་འབད་ནུག། གློག་བརྙན་འདི་ཡང་དགེ་སློང་ཅིག་གྲྭ་ཚང་ནང་ལས་བཏོན་བཏང་སྟེ་ཤུལ་ལས་སྨྱོ་རྫས་དང་འབྲེལ་བའི་བྱ་ངན་ཅིག་ནང་བཟུང་དཔང་སྦེ་ཐོན་ཏེ་ན་གཞོན་གསུམ་ལུ་ཆ་རོགས་འབད་བའི་སྐོར་ལས་ཨིན་མས། དེ་ལས་Gangnam Girls ཟེར་མི་གློག་བརྙན་འདི་ས་མུ་ལས་སྡེ་གིས་བཟོ་སྐྲུན་འབད་ཡོདཔ་ད་གློག་བརྙན་འདི་སློབ་ཕྲུག་ཆ་རོགས་400,000དཔེ་ཆ་བལྟ་ཚར་ཏེ་ལོ་དག་པ་ཅིག་གི་ཤུལ་ལས་ལོག་ཕྱད་པའི་སྐོར་ལས་ཨིན་མས། ཏེ་གློག་བརྙན་བཟོ་སྐྲུན་ལས་སྡེ་འདི་གིས་ལོ་གཉིས་མ་ལངམ་ཅིག་གི་རིང་གློག་བརྙན་འདི་ཉིད་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དོན་ལུ་ལཱ་འབད་ཡི་ཟེར་བཤད་ཅི། ཨིན་རུང་གློག་བརྙན་འདི་ཚུ་རྒྱལ་སྤྱིའི་གནས་ཚད་ཁར་སྟོན་ནི་གི་གོ་སྐབས་ཐོབ་སྟེ་འབད་རུང་ལྟ་མི་ག་དེ་སྦེ་ཐོན་འོང་ག་མི་ཤེསཔ་ལས་འཛམ་གླིང་རྒྱལ་ཁབ་ག་ར་ལས་འབྲུག་མི་ཚུ་གིས་གློག་བརྙན་འདི་ལྟ་འོང་མནོ་བའི་རེ་བ་ཡོད་ཟེར་བཤད་ཅི། ཏེ་གློག་བརྙན་འདི་ཉིད་ལེགས་ཤོམ་སྦེ་འགྱོ་བ་ཅིན་ཤུལ་ལས་འབྲུག་པའི་གློག་བརྙན་གཞན་ཚུ་གི་དོན་ལུ་ལམ་བཟང་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕི་ལིམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། དེ་ལས་ཕི་ལིམ་ཕེསི་ཊི་ཝཱལ་གནམ་མེད་ས་མེད་སྦོམ་འདི་ཚུ་ནང་ལྷོད། དེ་ལས་ཨ་ནི་བཟུམ་སྦེ་ལའིཀ་ག་ཅི་ལོ་ལུ་ན་ན་བཟུམ་སྦེ་ཨོསི་ཀར་ནོ་མི་ནེ་ཤཱན་ནང་ལྷོད། ཨ་ནི་བཟུམ་འབད་བ་ཅིན་འདི་ཏེ་རོགས་ཌིསི་ཊི་བིའུ་ཊརསི་གིས་ནོ་ཊིསི་འབདཝ་མས་པ། ཏེ་ཁོང་ར་གིས་ར་ཨེ་པོརོཆ་འབད་སྦེ་ཕི་ལིམ་ཌིསི་ཊི་བིའུ་ཤཱན་ཨེ་པོརོཆ་འབདཝ་མས་པ། ཏེ་དེ་འབདཝ་ད་ཏེ་ཨ་ནི་སྦེ་མེན་པ་ཅིན་ཏེ་ང་བཅས་ཀྱི་ཕི་ལིམསི་གི་དོན་ལས་ང་བཅས་ར་གིས་ས་གོ་བཟོ་དགོ་པས་ལགས། ང་བཅས་ར་གིས་ཨ་ནི་སེལསི་ཨེ་ཇེནཊ་འདི་ཚུ་ཨེ་པོརོཆ་འབད་ཌིསི་ཊི་བིའུ་ཤཱན་འདི་ཚུ་ཨེ་པོརོཆ་འབད་ཏེ་ང་བཅས་ཀྱི་ཕི་ལིམ་འདི་ཚུ་ཁོང་གི་གདོང་ཁར་བཀལ་ཁོང་གིས་ལྟ་བཅུག། དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིནམ་མས་ཟེར། གློག་བརྙན་གཉིས་པོ་འདི་ད་རེས་ས་གོ་དེམ་ཅིག་ནང་ལྷོད་ནི་ནང་བརྡ་བརྒྱུད་གསར་བཟོ་ལས་སྡེ་དང་གློག་རིག་རྒྱུ་དངོས་ལས་ཁུངས་ཀྱི་མ་དངུལ་གྱི་རྒྱབ་སྐྱོར་དང་གཅིག་ཁར་གཞན་གྲོགས་རམ་ཚུ་མ་བཏུབ་བཏུབ་སྦེ་འབད་ནུག། ཏེ་ལས་ཁུངས་འདི་གིས་འབྲུག་པའི་གློག་བརྙན་མང་སུ་སྦེ་རྒྱལ་སྤྱིའི་གནས་ཚད་ཁར་སྟོན་ནིའི་དམིགས་ཡུལ་བསྐྱེདཔ་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ར་སྟོན་ནི་འབད་བ་ཅིན་ཏེ་དེམ་ཅིག་སྦེ་ར་སྡོད་འོང་ཟེར་མནོཝ་མས་ལགས། ཏེ་ཡར་འཕར་འགྱོ་དགོ་པ་ཅིན་ཏེ་ལྟ་མི་འདི་མངམ་འཚོལ་དགོ་པས་ལགས། ཏེ་ལྟ་མི་འདི་མངམ་འཚོལ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ལས་ཕྱི་ཁར་འབག་དགོ་ལགས། ཏེ་ང་བཅས་ཀྱིས་འབད་བ་ཅིན་འབྲུགཔ་འདི་ར་འབད་བ་ཅིན་དོ་རུང་འབུམ་བདུན་འདི་ར་ཨིན་མས་པ་ལགས། ཏེ་འབུམ་བདུན་ལས་ལྷག་སྟེ་གིས་ས་ཡ་སྦེ་སྨོ་ཤིག་ལགས། ཏེ་འབུམ་བརྒྱ་སྦེ་ཏེ་ཨ་ནི་འབག་ནི་གི་དམིགས་ཡུལ་གུ་གཞི་བཞག་སྟེ་གིས་འབད་ཡི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་སྟོན་མི་དེ་གིས་འབྲུག་གློག་བརྙན་ཚོགས་པ་ལུ་རྒྱབ་སྐྱོར་འབད་བ་གིས་མ་ཚད་འབྲུག་པའི་ལམ་སྲོལ་མ་འདྲཝ་ཚུ་ཡང་གསལ་སྟོན་འབད་ཚུགས་ཟེར་ཨིན་མས། ད་ཨེ་མ་ཟོན་པྲའིམ་ནང་ལུ་གློག་བརྙན་འཚོལཝ་ད་ལུ་རྫོང་ཁ་ཟེར་ཅིག་ཐོན་འོང་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ལམ་སྲོལ་ང་བཅས་ར་གི་ཁ་སྐད་འདི་ཚུ་ཡང་ཡར་འཕར་བཏངམ་མེན་ན་ཟེར་བའི་གི་རེ་ཆ་བསྐྱེད་དོ་ལགས། ལཱ་ཆུང་ཀུ་ཅིག་འབད་བ་ཅིན་ཉེན་ཁ་ཆུང་ཀུ་ཅིག་འབག་སྟེ་གིས་ལཱ་ཆུང་ཀུ་ཅིག་འབད་ད་པ་ཅིན་དེ་གིས་ཕན་པ་གློག་བརྙན་འདི་ཡང་རྐྱངམ་ཅིག་མེན་ལགས། ང་བཅས་ར་གི་ལམ་སྲོལ་ང་བཅས་འབྲུགཔ་ཨིན་ཟེར་བའི་གི་ངོ་རྟགས་ང་བཅས་ར་གི་ཁ་བཀོད་ག་ར་ཡར་འཕར་འགྱོ་འོང་ལགས། འབྲུག་པའི་གློག་བརྙན་གཉིསཔོ་འདི་ད་རེས་ཡོངས་འབྲེལ་གྱི་ས་གོ་འདི་བཟུམ་ནང་སྟོན་ནིའི་གོ་སྐབས་ཐོབ་མི་འདི་གྲུབ་འབྲས་གནམ་མེད་ས་མེད་སྦོམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་2.6%དེ་ཅིག་ཆང་དང་འབྲེལ་བའི་གནད་དོན་ཚུ་གི་དོན་ལས་འགྲོ་སོང་གཏང་དགོཔ་ཐོན་དོ་ཡོདཔ་ལས་གསོ་བའི་ལམ་ལུགས་དང་མི་སྡེ་གཉིས་ཆ་ར་ཐོ་ཕོག་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་གནད་དོན་འདི་གི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་7.དེ་ཅིག་གནོདཔ་མས་ཟེར་ཨིན་མས། འབྲུག་ལུ་ཆང་གི་རིགས་ཚུ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་ཨིན་མས། ཏེ་འགྲོ་སོང་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་3.འདི་གསོ་བའི་སྨན་བཅོས་དང་བྱ་ངན་དེ་ལས་སྣུམ་འཁོར་ཐུག་རྐྱེན་ཚུ་གི་དོན་ལས་གནས་ཡོདཔ་ཨིན་མས། དེ་ལས་གཞན་མི་དངུལ་ཀྲམ་ཐེར་འབུམ་4་འདི་ཐོན་ཁུངས་མེདཔ་སྦེ་ཐལ་མི་དང་དབང་པོ་ལུ་སྐྱོན་ཞུགས་ནི་དེ་ལས་ལོ་ན་ཆུང་ཀུའི་སྒང་ལས་ཤི་རྐྱེན་བྱུང་མི་ཚུ་གི་དོན་ལས་གཏང་དགོཔ་ཐོན་ནུག། གསོ་བའི་བློན་པོ་གིས་གསུངས་མི་ནང་ཆང་ལས་བརྟེན་མཆིནམ་གི་ནད་གཞི་ཐོབ་མི་དང་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་གི་གྱངས་ཁ་ཡང་ཡར་སེང་འགྱོཝ་མས་ཟེར་ཨིན་མས། ད་རུང་སྤྱི་ལོ་2023ལུ་སྣུམ་འཁོར་ཐུག་རྐྱེན་1062བྱུང་ས་ལས་བརྒྱ་ཆ་10འདི་ཆང་འཐུང་མི་ལུ་བརྟེན་ཏེ་བྱུང་ནུག་ཟེར་ཨིན་མས། དེ་གིས་སྦེ་རྒྱལ་ཁབ་ནང་ཆང་ལས་བརྟེན་པའི་སྟབས་མ་བདེཝ་ཚུ་མར་ཕབ་འབད་ནི་གི་དོན་ལས་ཐབས་བྱུས་ཚུ་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་མི་ཚུ་ལུ་ཆང་ལས་བརྟེན་པའི་གནོད་པ་དང་བཟའ་ཚང་དང་ན་གཞོན་ཚུ་ལུ་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་གོ་བརྡ་ཚུ་སྤེལ་དགོཔ་འདུག་ཟེར་ཨིན་མས། དེ་གིས་སྦེ་གཞུང་གིས་རྒྱལ་ཁབ་ནང་ཆང་འཐུང་མི་ཚུ་མར་ཕབ་འབད་ནི་གི་དོན་ལས་ས་གནས་གཞུང་དང་ཞི་བའི་མི་སྡེ་ལས་ཚོགས་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་འབད་དོ་ཡོདཔ་ཨིན་མས། ད་རུང་ལྷན་ཁག་གི་ཧོངས་ལས་ཆང་ལུ་ཤུགས་ཐལ་མི་ཚུ་ལུ་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་དོ་ཡོདཔ་ཨིན་མས། དེ་ལས་ཐབས་བྱུས་གཞན་མི་འདི་སྤྲོ་སྟོན་ཁང་དང་ཆང་ཁང་ཚུ་ནང་ལས་ཕར་སྐྱེས་ལོ་18འོག་འཇུག་འབད་མི་ཚུ་ཆང་འཐུང་ནི་ལས་བཀག་ནི་གི་དོན་ལུ་བལྟ་ནི་ཚུ་ཚུད་དེ་འདུག། ཁག་ཆེཝ་ཅིག་ཏེ་སྣུམ་འཁོར་བཏངམ་ནི་ཨིན་མས་ལགས། ད་ཨ་ནི་སྣུམ་འཁོར་བཏངམ་ནི་འདི་ཏེ་ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་དང་ཏེ་དེ་ལས་འབྲུག་གི་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་གཅིག་ཁར་ཁ་སླབ་སྟེ་སྦེ་ཏེ་དེ་ཚུ་ནང་ལུ་ག་དེ་དྲག་དྲག་ཞིབ་དཔྱད་རྐྱབ། ཏེ་དེ་ལས་ཉེན་ཆ་བཀལ་དགོ་མི་འདི་ཚུ་ཏེ་ཨ་ཙི་ཐེབས་སྦེ་ར་བཀལ། ཏེ་དེ་ལས་གོ་བརྡ་སྤྲོད་ནི། ཏེ་དེ་ལས་གཉིས་པ་སོང་ན་ད་ཁྱོད་ར་གིས་ཤེས་དོ་ཡོད་སྨོ། ནཱ་ཐིམ་ཕུག་ལུ་འབད་བ་ཅིན་ཏེ་ཨ་ནི་ཁ་གིས་སླབ་སྦེ་ཨ་ནི་ཁྲག་ནང་ལུ་སྦེ་ཅེཀ་རྐྱབ་ནི་ཡོད་ལགས། ཏེ་ཨ་ནི་འདི་ཚུ་ད་ལྟོ་འབད་བ་ཅིན་བྲེཐ་ཊེསཊ་ནང་ལུ་ཏེ་ད་བླཌ་ཨལ་ཀོ་ཧོལ་ཀོན་སེན་ཊེ་ཤཱན་འདི་ད་ལྟོ་0.08%་མས། ད་ཨ་ནི་0.05་གུ་སྦེ་ཕབ་དགོ་པས། ད་རུང་གསོ་བའི་ལྷན་ཁག་གིས་དགོན་སྡེ་དང་ཆོས་ཕྱོགས་ཀྱི་ལྟེ་བ་ཚུ་ནང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ཆོས་ཕྱོགས་ཀྱི་ལས་རིམ་ཚུ་ནང་ཆང་གི་གནོད་པ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། ད་ཨ་རག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གཡུས་སྒོ་ནང་ལས་ཕར་ལུ་ཏེ་ཁྱིམ་རེ་རེ་བཞིན་དུ་སྦེ་ཨ་རག་གི་ལཱ་འདི་ཧེ་མ་ལས་འབད་འདུག། ད་ཨ་ནི་གི་འདི་དུས་ཕྲན་ལས་ནཱ་ལས་འབད་བ་སྟབས་མི་བདེ། ད་ཨ་ནི་འབད་ནི་འདི་གིས་ང་བཅས་ས་གནས་གཞུང་དང་ཁ་སླབ་སྟེ་སྦེ་ཏེ་Community Based Guideline for Safer Brewing Practice ཟེར་ཨ་ནི་ཅིག་བཟོ་དོ་ཟེར་ཞུ་ནི་ཨིན། དེ་བཟུམ་སྦེ་གསོ་བའི་ལྷན་ཁག་གིས་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་དང་སྤྱི་ལོ་2015ལས་2021གི་ལས་སྡེ་ཁག་གི་དང་ལེན་འཆར་གཞི་གི་གྲུབ་འབྲས་དང་དཀའ་ངལ་བྱུང་མི་དེ་ལས་རྒྱབ་སྣོན་འབད་མི་ཚུ་དང་འཁྲིལ་ཏེ་ལོ་ལྔའི་ཐབས་བྱུས་ཅིག་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་རྒྱ་གར་གྱི་ལས་སྡེ་ཅིག་ཨིན་མི་ཨ་དཱ་ནི་དང་མཉམ་འབྲེལ་འབད་དེ་གློག་ཤུགས་མེ་ག་ཝཊ་5000ཚུན་བཏོན་ནི་གི་དོན་ལས་འཕྲལ་ཁམས་ཅིག་ཁར་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་མཚན་རྟགས་བཀོད་ས་ལུ་བློན་ཆེན་དང་ཨ་དཱ་ནི་ལས་སྡེ་ནང་ལས་ཆེ་མཐོའི་འགོ་དཔོན་དེ་ལས་གཞུང་གི་འགོ་དཔོན་དང་ངོ་ཚབ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ཆིངས་ཡིག་འདི་དང་འཁྲིལ་ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ཨ་དཱ་ནི་ལས་སྡེ་གིས་ལས་འགུལ་རྐྱབ་ནི་གི་དོན་ལས་ས་ཁོངས་གསརཔ་ངོས་འཛིན་འབད་ནི་དང་ལས་འགུལ་གྱི་ཁ་གསལ་སྙན་ཞུ་དེ་ལས་གློག་མེ་ལས་འགུལ་ལེ་ཤ་རྐྱབ་ནིའི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་གནད་དོན་འདི་ལས་བརྟེན་འབྲུག་ལུ་གློག་མེ་ནུས་ཤུགས་ཡར་དྲག་བཏང་ནི་དང་རྒྱ་གར་ལུ་གློག་མེ་ཕྱིར་ཚོང་འཐབ་ནི་ནང་ལྷན་ཐབས་འབད་ནི་ཨིནམ་ལས་ནུས་ཤུགས་ཉེན་སྲུང་དང་དཔལ་འབྱོར་གོང་འཕེལ་གཉིས་ཆ་ར་ཕན་ཐོགས་ནི་ཨིན་མས། མ་གཞི་ཧེ་མ་འབད་བ་ཅིན་གློག་ཤུགས་མེ་ག་ཝཊ་570བཏོན་ཚུགས་པའི་དབང་ཆུ་གློག་མེ་ལས་འགུལ་རྐྱབ་ནི་སྦེ་ཡོད་རུང་འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་ད་རེས་ལས་འགུལ་གྱི་ས་ཁོངས་དང་བཟོ་བཀོད་སོ་སོ་ཚུ་བཟོ་སྟེ་གློག་ཤུགས་མེ་ག་ཝཊ་900བཏོན་ཚུགས་པའི་གློག་མེ་ལས་འགུལ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལས་འགུལ་འདི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་བགོ་བཤའ་བརྒྱ་ཆ་51དང་ཨ་དཱ་ནི་ལས་སྡེ་གིས་བརྒྱ་ཆ་49འཆང་ནི་ཨིན་མི་དང་བསྟུན་བགོ་བཤའི་གན་ཡིག་གུ་ལུ་ཡང་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་དབང་ཆུ་གློག་མེ་ལས་འགུལ་རྐྱབ་ནི་གི་ཐད་ཁར་བརྟག་ཞིབ་འབད་བའི་བསྒང་ར་འདུག། གློག་མེ་ལས་འགུལ་ཡར་དྲག་གི་ཐབས་ལམ་འདི་ཡང་སྤྱི་ལོ་2040ལོའི་འབྲུག་གི་སླར་འབྱུང་ནུས་ཤུགས་ཀྱི་འཆར་གཞི་ཨམ་དང་འཁྲིལ་ཏེ་ཡོདཔ་ད་འཆར་གཞི་ཨམ་འདི་ནང་གློག་ཤུགས་མེ་ག་ཝཊ་21000ཐེབས་བཟོ་ནི་གི་དམིགས་ཡུལ་ཡོདཔ་ཨིན་མས། ད་རུང་འཆར་གཞི་ཨམ་འདི་ནང་ཡུན་བརྟན་དང་ནུས་ཤུགས་ཉེན་སྲུང་གི་དོན་ལས་ཉིན་རེ་གི་གློག་ཤུགས་དང་སླར་འབྱུང་ནུས་ཤུགས་ཚུ་སྣ་མང་སྦེ་བཟོ་ནི་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་འདི་ཉིནམ་གསུམ་གྱི་རིང་འགོ་འདྲེན་འཐབ་ཡོདཔ་ད་དེ་ནང་གྲལ་ཁར་གཏོགས་མི་ཚུ་གིས་ཁོང་རའི་གསར་གཏོད་དང་འཕྲུལ་རིག་ལག་ལེན་གྱི་ལྕོགས་གྲུབ་ཚུ་བསྟན་ཡོདཔ་ཨིན། ཏེ་གཟའ་མིག་དམར་གྱི་ཚེ་རྒྱལ་ཡོངས་བཟོ་རིག་གི་ཉིནམ་དང་འབྲེལ་དབྱེ་ཁག་མ་འདྲཝ་ཚུ་ནང་དྲག་ཤོས་ཐོན་མི་21གདམ་ཁ་རྐྱབ་ཞིནམ་ལས་དངུལ་རྐྱང་གི་གསོལ་རས་ཚུ་གནང་ཡོདཔ་ཨིན། ཧེ་མའི་བདུན་ཕྲག་ནང་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་རིག་རྩལ་ལྡན་པའི་ལག་ཤེསཔ་ཚུ་གིས་ཁོང་རའི་གསར་གཏོད་ཀྱི་ལཱ་ཚུ་འབད་ཡོདཔ་ཨིན། ཏེ་འགྲན་བསྡུར་དེ་ནང་འཕྲུལ་རིག་སྤེལ་ཁང་དང་ལག་རྩལ་སྦྱོང་བརྡར་ལྟེ་བ་དེ་ལས་སྒེར་སྡེ་གི་ལས་སྡེ་ནང་ལས་ལག་ཤེསཔ་ཚུ་གིས་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་དང་ལྕགས་བཟོ་དྲིལ་ཕྲེང་གི་རིམ་ལུགས་བཟོ་ནི་ཆུ་དུང་འཐུ་ནི་དང་པ་ཅུ་རྩི་ནི་གི་དབྱེ་ཁག་ཚུ་ནང་དོ་འགྲན་འབད་ཡི། མི་ངོམ་རེ་ལུ་ཉིནམ་གསུམ་གྱི་རིང་ཉིནམ་རེ་ནང་ལཱ་འབད་ནིའི་དུས་ཚོད་དུས་ཡུན་ཆུ་ཚོད་བདུན་བདུན་བྱིན་ཡོདཔ་ད་ཁོང་ཆ་ཁྱབ་ཀྱིས་རྒྱལ་ཡོངས་རིག་རྩལ་འགྲན་བསྡུར་ཚོགས་ཆུང་གིས་བཟོ་བཀོད་འབད་དེ་ཡོད་མི་ཐོན་སྐྱེད་འདི་བཟོ་དགོཔ་ཨིན་མས། ཏེ་ལག་ཤེསཔ་ཚུ་གིས་བཟོ་བཀོད་ཚུ་མཁས་མཆོག་དང་སྟོནམ་ལྟ་མི་ཚུ་གི་གདོང་ཁར་ར་དངོས་སུ་སྦེ་བཟོ་ཡོདཔ་ཨིན། ལྷ་བྲིསཔ་བརྒྱད་ཀྱིས་སྒྲོལ་མའི་སྐུ་ཐང་ཚུ་བཞེངས་ཡོདཔ་ད་དེ་ནང་ལས་སྐྱེས་ལོ་24ལང་མི་ཁྲུས་ཆུ་རྡོ་རྗེའི་སྐུ་ཐང་འདི་དྲག་ཤོས་སྦེ་ཐོན་ཡི། མཁས་མཆོག་ཚུ་གིས་སླབ་མི་ནང་ཁྲུས་ཆུ་རྡོ་རྗེའི་སྐུ་ཐང་འདི་ཡལ་ཉེ་ཐོན་ནི་འདུག་ཟེར་ཨིན་མས། དེ་ལས་ཨང་གཉིས་པ་འདི་ཀརྨ་ཚེ་དབང་གིས་ཐོབ་ནུག། དུས་ཅི་བཅའ་མར་འགོ་དང་པ་ཐོབ་ཡི་ལགས། ཏེ་ཉིནམ་གསུམ་གྱི་ནང་འཁོད་ག་དེ་སྦེ་མཇུག་བསྡུ་ག་མནོ་འགྲོ་ཡང་འགྲོ་ཡི་ལགས། ཏེ་མནོ་མནོ་བཟུམ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། དྲིལ་ཕྲེང་གི་རིམ་ལུགས་བཟོ་ནིའི་དབྱེ་ཁག་ནང་ཊི་ཝེཊ་ཀོ་ནེཀཊ་ཟེར་ལཱ་གི་འཕྲོད་བསྟེན་དང་ཉེན་སྲུང་སྦྱོང་བརྡར་གྱི་རིམ་ལུགས་བཟོ་བཅུག་ནུག། དེ་ནང་ལས་ཀརྨ་ཐབས་མཁས་ཀྱིས་ཨང་དང་པ་དང་ནི་རཱཇ་བྷ་ཊ་རའི་གིས་ཨང་གཉིས་པ་ཐོན་ཡོདཔ་ཨིན། ཏེ་འཇིམ་བཟོའི་དབྱེ་ཁག་ནང་འཇིམ་བཟོཔ་ཚུ་གིས་སྟོན་པའི་སྐུ་འདྲ་བཞེངས་ཡོདཔ་ཨིན། དེ་ནང་ལས་བཀྲ་ཤིས་དབང་འདུས་ཀྱིས་སྟོན་པའི་སྐུ་འདྲ་དེ་བཞེངས་འཕྲོ་སྦེ་ཡོད་རུང་སྐུ་དཔོན་ཚུ་སྐུ་འདྲ་དེའི་ཞལ་ཚ་ཧིང་དང་སྤུས་ཚད་ལུ་ངལ་རངས་ཡོདཔ་ལས་ཨང་དང་པ་ཐོབ་ཡོདཔ་ཨིན། གཞན་མི་གིས་ད་ཅིག་འབདཝ་ད་དུས་ཚོད་དང་ཨ་ནི་ཚུ་གིས་འབདཝ་ད་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཏེ་ཉིནམ་གསུམ་ནང་ཚར་དགོཔ་འབདཝ་ད་ལུ་གཞན་འདི་ང་བཅས་ཨ་ནི་སྐུ་གཟུགས་འདི་ཚུ་ག་ར་ཨ་ནི་བཟོ་ནི་གི་ཨིན་པས་ལགས། དེ་འབདཝ་ད་ཏེ་དུས་ཚོད་ཀྱིས་འདང་མ་ཚུགས་པར་ཨ་ནི་སྦེ་ཕྱེད་ཀ་སྦེ་བཟོ་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། དེ་ལས་པ་ཏྲ་བརྐོ་མི་ཚུ་གིས་འབྲུག་གདོང་ཅན་ཅིག་བརྐོ་ཡོདཔ་ད་ཁོང་ཆ་ཁྱབ་ཀྱི་གྲས་ལས་ཡུལ་མོང་སྒར་ལས་ཨིན་མི་འཇིགས་མེད་སྐལ་བཟང་གིས་ཨང་དང་པ་ཐོན་ཡི། གཙོ་བོ་འདི་ར་ང་བཅས་དུས་ཚོད་འདི་ལག་ལེན་འཐབ་དགོ་པས་ལགས། དུས་ཚོད་འདི་དང་ད་རུང་ང་བཅས་ཀྱིས་ལགཔ་འཇོ་ཧིང་ཅིག་བལྟ་དགོ་པས། ལགཔ་འཇོ་ཧིང་དང་གཅིག་ཁར་ལུ་ད་མར་བརྐོ་བའི་ནམ་དུས་འདི་ལུ་བཟོ་བཅོས་འཐེན་དགོ་པས་ཞུ་ནི་ཨིན་ལགས། ད་ང་གིས་ནཱ་ལུ་བཅའ་མར་གཏོགས་ཨ་ནི་བཟུམ་ཅིག་གི་ཚོར་སྣང་འདི་ག་ཅི་གི་ཚོར་སྣང་བྱུང་ཡི་ཟེར་བ་ཅིན་ད་ལགཔ་འཇོ་ཧིང་ཅིག་དང་ད་རང་གི་དུས་ཚོད་བདག་འཛིན་འཐབ་ནི་འདི་གནམ་མེད་ས་མེད་ཨ་ནི་དྲན་པ་བསྟེན་དགོཔ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལྕགས་བཟོའི་དབྱེ་ཁག་ནང་དོ་འགྲན་འབད་མི་ཚུ་གསེར་ཉ་བཟོ་བཅུག་སྟེ་ཡོདཔ་ད་དེ་ནང་ལས་དྲི་ཝཱས་ལིམ་བུ་གི་གསེར་ཉ་འདི་དྲག་ཤོས་སྦེ་ཐོན་ནུག། ཏེ་ཆུ་དུང་འཐུ་ནིའི་དབྱེ་ཁག་ནང་ཆུ་དུང་ཚུ་ལམ་ལུགས་དང་འཁྲིལ་འཐུ་བཅུག་ཞིནམ་ལས་དེ་ནང་ཚད་འདི་ཚུ་ཀྲིག་ཀྲི་ཡོད་མེད་དང་ཧུམ་ཆ་བཀལ་ཐངས་ཀྱི་ལྕོགས་གྲུབ་ཚུ་བལྟ་ཡོདཔ་ཨིན། དབྱེ་ཁག་དེ་ནང་ལས་ཀརྨ་དབང་ཕྱུག་གིས་རྒྱལ་ཡོདཔ་ཨིན་མས། ལོ་གསུམ་དེ་ཅིག་ཊེ་ནིང་ནང་རྐྱབ་ཅི་ལགས། དེ་ལས་ཨ་ནཱ་ལས་ང་ཡོ་ཅི་ཚེ་དེ་ལས་ཨ་ནི་བཟུམ་སྦེ་ཀམ་པི་ཊི་ཤཱན་ཟེར་འགྲན་བསྡུར་ཟེར་ཚར་གཅིག་མ་རྐྱབ་ལགས། ད་ལྟོ་འགོ་དང་པ་ཨིན་ལགས། ཏེ་ཨང་དང་པ་ཡང་ཐོབ་ཅི། ང་ར་བཅའ་མར་གཏོགསཔ་ཅིག་ར་ཏེ་གནམ་མེད་ས་མེད་སེམས་ཡང་དགའ་ཡི། ཏེ་བློ་སྤོབས་ཡང་གནམ་མེད་ས་མེད་ལཱ་འབད་ནི་གི་བརྩོན་ཤུགས་ཡང་འོང་ཡི་ཟེར་ཞུ་ནི། པ་ཅུ་རྩི་ནིའི་དབྱེ་ཁག་ནང་བསམ་གྲུབ་ལྗོངས་མཁར་ལས་ཨིན་མི་ཚེ་རིང་དཔལ་སྒྲོན་གྱིས་མོ་དང་གཅིག་ཁར་དོ་འགྲན་འབད་མི་ཕོ་སྐྱེས་ཚུ་བ་དྲགཔ་སྦེ་འབད་ཚུགས་ཏེ་ཨང་དང་པའི་གསོལ་རས་ཐོབ་ཡོདཔ་ཨིན། ཆུང་ཀུ་སྒང་ལས་འབད་བ་ཅིན་ཏེ་ཨ་ནི་ག་ཅི་ལོ་ཨ་ནི་བཟུམ་དེ་བཟུམ་ལཱ་འདི་འབད་དོ་འོང་ཟེར་ཏེ་ང་གིས་མནོ་ར་མ་མནོ་ཟེར་ཞུ་ནི་ཨིན་ལགས། གོ་སྐབས་མ་ལེནམ་ཙམ་ཅིག་ཨིན་ལགས། ཨོ་པོར་ཅུ་ནི་ཊི་མ་ལེནམ་ཙམ་ཅིག་ཏེ་འབད་བ་ཅིན་ཏེ་འབད་ཚུགས་པས་ཟེར་ཞུ་ནི་ཨིན་ལགས་བུམོ་ཚུ་གིས་ཡང་། དེ་བཟུམ་མའི་འགྲན་བསྡུར་ལས་བརྟེན་རྒྱལ་ཁབ་ནང་གི་རིག་རྩལ་དང་ལྡན་པའི་ལག་ཤེསཔ་ཚུ་ལུ་བློ་སྟོབས་ཧེང་སྐལ་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ཨོ་ལ་ཁ་སྣུམ་འཁོར་བཅོ་ཁང་གི་ས་གོ་ནང་སྣུམ་འཁོར་མེདཔ་ཐལ་ཏེ་བཀོ་བཞག་མི་དང་སྣུམ་འཁོར་བཅོ་ཁ་རྐྱབ་པའི་སྒང་ཡོད་མི་ཚུ་གིས་ས་གོ་རྡོག་དྲགས་ཅིག་སྦེ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་བཅོ་མི་ཁོང་ར་ཆ་ཁྱབ་དང་སྣུམ་འཁོར་བཅོ་ཁ་རྐྱབ་པར་འོང་མི་གཉིས་ཆ་ར་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་སླབ་མིའི་ནང་ས་གོ་ཚད་ཅིག་ལས་མེད་པའི་སྒང་ལས་ལཱ་འབད་ནི་ལུ་གདོང་ལེན་ལེ་ཤ་བྱུངམ་མས་ཟེར་བཤད་ཅི། སྣུམ་འཁོར་དེ་ཚུ་སྣུམ་འཁོར་བཅོ་ཁང་དང་ཡང་ཅིན་སྣུམ་འཁོར་གྱི་ཇོ་བདག་གིས་བདག་འཛིན་མ་འབད་བར་བཞག་མི་དང་སྣུམ་འཁོར་གྱི་ཇོ་བདག་ལ་ལུ་ཅིག་གིས་སྣུམ་འཁོར་ཚུ་སྣུམ་འཁོར་བཅོ་ཁང་ནང་བསྐྱལ་བའི་ཤུལ་ལོག་ལྟ་བར་འོང་མ་བཏུབ་མི་ལུ་བརྟེན་ས་གོ་ག་ར་སྣུམ་འཁོར་མེདཔ་ཐལ་མི་ཚུ་གིས་གང་སྟེ་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ལ་ལུ་གིས་ག་རི་བཟོ་མ་ཚུགས་སྨོ་ལགས། ད་ཏི་རུ་མེད་པས་ན་ག་ཅི་གི་སྟབས་མ་བདེཝ་ཨིན་ན་ང་བཅས་ཞུ་མི་ཤེས་པས། ཏེ་ཨ་ནི་སྦེ་ནཱ་སྦོམ་ལ་ལུ་གིས་ཝརཀ་ཤོབ་གིས་ར་ལེན་བཞགཔ་མས་ལགས་བཟོ་ནི་སྦེ། ཏེ་ཡུདཔ་ཅིག་ཁ་ལས་བཟོ་མ་ཚུགས། དེ་གིས་སྦེ་ཧེ་མ་ལས་ས་གོ་འདི་གནམ་མེད་ས་མེད་སྦོམ་སྦེ་ག་ནི་མིན་ནུག། ལམ་འདི་ཚུ་སྦོམ་སྦེ་ག་ནི་མིན་ནུག་ས། ཨ་ནི་ལམ་ཁ་ལུ་ཡང་ག་རི་རྒསཔ་འདི་ཚུ་ཨ་ནི་སྦེ་བཀོ་བཞག་པའི་སྒང་ལས་ང་བཅས་ནཱ་སྟབས་མ་བདེཝ་སྦོམ་འདུག་ལགས། དེ་བཟུམ་སྦེ་སྣུམ་འཁོར་བཅོ་ཁང་ནང་ལཱ་འབད་མི་ཚུ་གིས་ཡང་སྣུམ་འཁོར་བཅོ་ཁང་གི་ས་གོ་རྡོ་ཁ་ཁ་སྦེ་ཡོད་རུང་དེ་གི་ལྟ་རྟོག་འབད་མི་མིན་འདུག་ཟེར་ཨིན་མས། ཨིན་རུང་སྣུམ་འཁོར་བཅོ་ཁང་གི་ཚོགས་པ་དང་འཁྲིལཝ་ད་གནད་དོན་ལ་ལུ་ཅིག་ཁྲིམས་སྲུང་འགག་པ་ཚུ་གིས་བར་ན་འཛུལ་ཏེ་ངོས་ལེན་འབད་དོ་ཟེར་ཨིན་མས། ཏེ་སྣུམ་འཁོར་ཚུ་མ་པ་ལས་བཅོ་ཁ་རྐྱབ་མ་ཚུགས་པ་ཅིན་སྣུམ་འཁོར་གྱི་ཡན་ལག་ཅ་ཆས་ལག་ལེན་འཐབ་བཏུབ་མི་ཚུ་ལོག་ལག་ལེན་འཐབ་ནི་དང་དེ་མེན་པ་ཅིན་ཆ་རོགས་བཞག་ས་བསྐྱལཝ་ཨིན་མས། ད་མང་ཤོས་ར་བཟོ་མ་བཏུབ་མི་འོང་མས། ཨ་ནི་ཚུ་འདི་ང་བཅས་ཀྱིས་བཏོག་ཞིནམ་ལས་ཌིས་མེན་ཊལ་འབད་ཞིནམ་ལས་ཕེཀ་ཊི་རི་འདི་ཚུ་ནང་ལུ་བསྐྱལ་དོ་ཟེར་ཞུ་ནི། སམ་པཱརཊསི་འདི་ཚུ་འདི་ང་བཅས་ཀྱིས་རི་ཡུསི་འབད་བཏུབ་མི་འདུག། ཨ་ནི་འདི་ཚུ་འབདན་ང་བཅས་ཀྱིས་རི་ཡུསི་ཡང་འབད་དོ་ཟེར་ཞུ་ནི། ག་ཅི་སྦེ་ཟེར་ན་ང་བཅས་ཀྱིས་ཨོར་ཌར་རྐྱབ་ད་ལུ་ཅ་ལ་ལ་ལུ་ཅིག་མ་པ་ལས་མ་ཐོབ་མི་ཡང་ཅིན་ཅ་ལ་ཆུང་ཀུ་འདི་ཚུ་ཨོར་ཌར་རྐྱབ་ད་ལུ་མནཐ་མནཐ་སྦེ་མ་དགོ་པར་ཅ་ལ་དགོ་མི་ཨ་ནི་ཀསི་ཊ་མར་འདི་ཚུ་ཡང་གནམ་མེད་ས་མེད་ནཱ་དོ་མི་འདི་ཨ་ནི་ཚུ་ཅ་ལ་ཆུང་ཀུ་ཆུང་ཀུ་འདི་ཚུ་ང་བཅས་ཀྱིས་རི་སེལ་ཡང་འབད་དོ་ཟེར་ཞུ་ནི། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་དང་འཁྲིལ་བ་ཅིན་ག་དེམ་ཅིག་སྦེ་ཆ་རོགས་སྦེ་བཞག་མི་སྣུམ་འཁོར་འདི་ལོ་གསུམ་བརྗེཝ་བརྗེ་ས་ཐོ་བཀོད་བསྐྱར་གསོ་མ་འབད་བ་ཅིན་ཐོ་བཀོད་ནང་ལས་བཏོན་བཏང་དོ་ཡོདཔ་ཨིན་མས། དེ་ལས་སྣུམ་འཁོར་གྱི་ཇོ་བདག་དེ་གིས་སྣུམ་འཁོར་གྱི་དབྱེ་བ་དང་འཁྲིལ་ཉེས་བྱ་དང་གཅིག་ཁར་ལོ་གསུམ་གྱི་སྣུམ་འཁོར་ཐོ་བཀོད་བསྐྱར་གསོ་གི་འཐུས་སྤྲོད་དགོཔ་ཨིན་མས། ཏེ་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཅིག་གིས་སླབ་མིའི་ནང་སྣུམ་འཁོར་མེདཔ་ཤོར་ཤུལ་ཐོ་བཀོད་ནང་ལས་བཏོན་མ་བཏང་མི་ཚུ་ལུ་ཧེ་མའི་ཉེས་བྱ་ཚུ་བཏབ་མ་ཚུགསཔ་ཚུན་སྣུམ་འཁོར་གསརཔ་ཚུ་ཐོ་བཀོད་འབད་མི་ཆོག་ཟེར་བཤད་ཅི། དེ་དང་གཅིག་ཁར་སྣུམ་འཁོར་མེདཔ་ཐལ་ཐལཝ་ཚུ་ཐོ་བཀོད་ནང་ལས་བཏོན་བཏང་བའི་ཤུལ་དེ་ཚུ་ག་དེ་སྦེ་བཞག་དགོཔ་ཨིན་ན་སྲིད་བྱུས་གསལ་ཏོག་ཏོ་ཅིག་མེདཔ་ལས་དེ་གི་འགན་ཁུར་འདི་སྣུམ་འཁོར་གྱི་ཇོ་བདག་དེ་ལུ་ཕོགཔ་ཨིན་མས། དེ་གིས་སྦེ་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་དཀའ་ངལ་འདི་སེལ་ནི་གི་དོན་ལུ་མཉམ་འབྲེལ་གྱི་ཐབས་ལམ་བསྟེན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སེམས་ཁམས་ཀྱི་ནད་གཞི་ཐོབ་མི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་འབྲེལ་སེམས་ཁམས་འཕྲོད་བསྟེན་དང་བདེ་སྐྱིད་ཀྱི་དོན་ལུ་ད་པདྨ་སེན་ཊར་ཟེར་མི་སྨན་ཁང་ཅིག་ལོགས་སུ་སྦེ་རྐྱབ་པའི་བསྒང་ཡོདཔ་ཨིན་མས། ཏེ་ཉལ་ཁྲི་60འབད་མི་སྨན་ཁང་དེ་གིས་ནད་གཞི་ངོས་འཛིན་ལས་འགོ་བཙུགས་སྨན་བཅོས་དང་བསླབ་སྟོན་གྱི་ཞབས་ཏོག་ཚུ་བརྩིས་ཏེ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡོངས་རྫོགས་སྦེ་བྱིན་ནི་ཨིན་མས། ད་རེས་རྒྱལ་ཁབ་ནང་སེམས་ཁམས་ནད་གཞིའི་ལས་ཁུངས་ཟེར་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་མི་དེ་ར་ཨིན་མས། ཨ་ནི་འདི་ཉལ་ཁྲི་བསྡོམས་20ཡོད་མི་སེམས་ཁམས་ནད་གཞིའི་ལས་ཁུངས་ཅིག་ཨིན་མས། དེ་ཁ་ལས་ཆང་དང་སྨྱོ་རྫས་ལུ་ལང་ཤོར་ཐལ་ཡོད་མི་ཚུ་ལུ་སྨན་བཅོས་དང་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིནམ་ཨིན་མས། ད་རུང་ནདཔ་ཚུ་གི་ནད་གཞི་ངོས་འཛིན་འབད་ནི་གི་ཞབས་ཏོག་ཚུ་ཡང་འདུག། ད་རེས་ལས་ཁུངས་འདི་ནང་སེམས་ཁམས་མཁས་མཆོག་དྲུག་དེ་ལས་སྨན་བཅོས་ཀྱི་བསླབ་སྟོན་བྱིན་མི་བདུན་དེ་ལས་སྨན་གཡོགཔ་10ཡོདཔ་ད་ཁོང་ཆ་ཁྱབ་མགྱོགས་པ་ར་ལྟེ་བ་གསརཔ་འདི་ནང་བཏང་ནི་ཨིན་མས། ད་རེས་རྐྱབ་པའི་བསྒང་ཡོད་མི་ད་པདྨ་སེན་ཊར་ཟེར་མི་སྨན་ཁང་དེ་ནང་ཉལ་ཁྲི་10འདི་ཨ་ལུ་དང་བཟའ་ཚང་ཚུ་གི་དོན་ལུ་བཞག་ནི་ཨིནམ་ད་ཉལ་ཁྲི་20འདི་ཆང་དང་སྨྱོ་རྫས་ལུ་ལང་ཤོར་ཐལ་ཡོད་མི་ནདཔ་ཚུ་སྨན་བཅོས་འབད་ནི་དེ་ལས་ཉལ་ཁྲི་30འདི་ནདཔ་ཚུ་གི་དོན་ལུ་འོང་ནི་ཨིན་མས། སྨན་ཁང་དེ་མཐའ་འཁོར་དང་མཐུན་པའི་ཁར་མཐུན་རྐྱེན་ཡང་ཆ་ཚང་སྦེ་འོང་ནི་ཨིན་མས། སེམས་ཁམས་ཀྱི་ནད་གཞི་དང་འབྲེལ་བ་ཡོད་མི་གི་སྨན་བཅོས་འདི་ད་ང་བཅས་སྨན་བྱིན་ནི་དང་བཅོ་ཁ་རྐྱབ་ནི་རྐྱངམ་ཅིག་མེན་པར་ཏེ་འདི་མི་འདི་རྩ་བ་ར་མི་འདི་ག་དེ་སྦེ་སྒྲིང་སྒྲིང་བཟོ་ཚུགསཔ་ཨིན་ན། ད་ཨ་ནི་མི་སྒྲིང་སྒྲིང་བཟོ་ནི་གི་དོན་ལས་ཏེ་ཐབས་ཤེས་གནས་སྐབས་མ་འདྲཝ་མ་འདྲཝ་ཞབས་ཏོག་མ་འདྲཝ་མ་འདྲཝ་འདུག་པ་ལགས། ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཨ་ནི་འདི་ཚུ་ག་ར་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་པདྨ་ལྟེ་བ་ལས་ཐོབ་ཚུགསཔ་སྦེ་ཨིན་ལགས། པདྨ་ལྟེ་བ་དང་འཁྲིལཝ་ད་སྨན་ཁང་གསརཔ་དེ་ནང་སྨན་གཡོགཔ་40དང་བསླབ་སྟོན་གྱི་ཞབས་ཏོག་བྱིན་མི་12འོང་ཟེར་ཨིན་མས། སྨན་གཡོགཔ་ཚུ་ཡང་སེམས་ཁམས་ཀྱི་གཅེས་སྐྱོང་དང་འབྲེལ་བའི་མཁས་མཆོག་གི་སྦྱོང་བརྡར་འབད་མི་ཚུ་འོང་ནི་ཨིནམ་ད་ཁོང་ཆ་ཁྱབ་ལུ་སྦྱོང་བརྡར་དེ་ཡང་རྒྱལ་ས་ལུ་སྦེ་སྨན་གཡོགཔ་དང་མི་མང་གསོ་བའི་སློབ་ཚོགས་ཀྱིས་བྱིན་མི་མས། སྨན་ཁང་གསརཔ་རྐྱབ་ནིའི་ལཱ་ཚུ་སྤྱི་ལོ་2022ལས་འགོ་བཙུགས་ཏེ་ཡོདཔ་ད་དུས་ཅི་སྤྱི་ཟླ་དགུ་པའི་ནང་འཁོད་གྲུབ་ཚུགས་པའི་རྩིས་ཨིན་མས། ལས་འགུལ་འདི་ལུ་གཞུང་གིས་དངུལ་ཀྲམ་ས་ཡ་325འགྲོ་སོང་བཏང་དོ་ཡོདཔ་ཨིན་མས། ལྟེ་བ་འདི་གྲུབ་སྟེ་ལཱ་བཀལ་ནི་འགོ་བཙུགས་པའི་སྒང་ལས་སེམས་ཁམས་ཀྱི་ནད་གཞི་ཐོབ་མི་ཚུ་གི་དོན་ལུ་ཞབས་ཏོག་ཚུ་ཧེ་མ་བ་དྲགཔ་སྦེ་བྱིན་ཚུགས་ནིའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་གནས་ཚུལ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་སྒར་མདོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་11པ་དེ་རང་ཟླ་4པའི་ཚེས་11དང་12་སྤྱི་ཟླ་དྲུག་པའི་སྤྱི་ཚེས་7དང་8ལུ་ལྷག་གནང་ནི་ཨིནམ་ད་ཉིནམ་ཤུལ་མམ་གི་ཚེ་དགོན་པ་འདི་ནང་ཡོད་པའི་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱི་སྐུ་འདྲ་དང་གཞན་རྩ་ཆེ་བའི་ནང་རྟེན་བྱིན་ཅན་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་དང་མི་སེར་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། གྲྭ་ཚང་ལྷན་ཚོགས་དང་དཔལ་འབྲུག་ཞིབ་འཚོལ་ལྟེ་བ་གཉིས་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་རྒྱལ་སྤྱིའི་བཛྲ་ཡ་ན་གྲོས་སྟོན་ཞལ་འཛོམས་ཐེངས་ལྔ་པ་དེ་ཚན་རིག་དྲན་པ་ཉེ་བར་བཞག་པ་སྒོམ་ཟེར་བའི་བརྗོད་དོན་ཐོག་ལུ་སྤྱི་ཟླ་དྲུག་པའི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཟེར་མས། གྲོས་འཛོམས་འདི་ནང་ལུ་ཧེ་མ་བཟུམ་སྦེ་ར་མི་མང་ག་ར་གིས་བཅའ་མར་གཏོགས་ཚུགས་ནི་ཨིན་རུང་འདི་ནང་བཅའ་མར་གཏོགས་མི་གི་གྱངས་ཁ་ལེ་ཤ་འོང་སྲིད་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་ཧེ་མ་ལས་ཐོ་བཀོད་འབད་གནང་ཟེར་མས། ཐོ་བཀོད་མཛད་ནིའི་དོན་ལུ་bhutanstudies.org.bt/register/ ནང་གཟིགས་ནི་དང་གཞན་ཁ་གསལ་གྱི་དོན་ལུ་bhumedcon@gmail.com དང་cbs@bhutanstudies.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚགས་ཁར་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བཞི་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚགས་ཁར་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། RSCB ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་ལེན་དགོ་པས། RSCB ནང་ལས་ཨ་ལུ་གི་ཉེན་བཅོལ་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་ཉེན་བཅོལ་གྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སའི་ཉིནམ་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་SMSC གསར་པ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11ཀླད་ཀོར་9དང་221ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ Kuzuzangpo, a very warm welcome to the English news segment of the BBS. I am Pupken. In tonight's top stories, His Majesty the King visits Gelephu to meet with people owning homes and businesses within area identified for GMC Airport. ESP faces scrutiny over fund delays, sector gaps and public awareness. And hope for spice farmers as government drafts strategic plan to boost the country's spice sector. His Majesty the King visited Gelephu, accompanied by the Governor of GMC and GMC officials, to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling and running their businesses. His Majesty also visited several sites identified for development under GMC, including those for the Gelephu Chhoede and Gyalnge Lhakhang, as well as lots to be developed for founding residents, resorts and golf course. Sangay Chezom for BBS News. Her Royal Highness Princess Sonam Dechen Wangchuck graced the second Wisdom for Future Talk series organized by the Jigme Singye Wangchuck School of Law. At the talk series, Prime Minister Tshering Tobgay spoke on governance, leadership and national identity based on his recently launched book. Addressing a wide range of audience, the Prime Minister also discussed essential qualities for safeguarding the nation's sovereignty and values in a rapidly changing world. A project monitoring committee meeting held in the capital today noted that projects funded by the Government of India have recorded steady progress. The Government of India has disbursed almost 18 billion ngultrum from the 100 billion ngultrum committed to support Bhutan's 13th five-year plan. The funds delivered so far have been disbursed across four funding categories. Under the Project Tied Assistance, PTA project, India has released more than 5 billion ngultrum for infrastructure development in health, road construction, and cultural preservation. The Government of India has committed 70 billion ngultrum for the PTA projects, of which more than 50 billion ngultrum has been approved. Two major projects, Lingzhi Dzong renovation and construction of the double-lane reinforced concrete bridge at Pangri Zampa, have been completed so far under the PTA project. For the High Impact Community Development Project, India has committed 10 billion ngultrum, out of which almost 4 billion ngultrum has been disbursed. More than 280 projects were approved in the first batch of High Impact Community Development Project, covering areas such as drinking water supply, irrigation, and rural connectivity, among others. For the Economic Stimulus Program, half of the 15 billion ngultrum approved has already been released. And under the program grant, 1 billion ngultrum has been disbursed from the 5 billion committed. The Project Monitoring Committee meeting is a platform to review project progress, address challenges, and fast-track disbursement where necessary. The Government of India's support and assistance to Bhutan's 13th five-year plan continue to support key areas such as infrastructure, health, education, and economic revitalization. This is Deki Lhazom for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held yesterday. The public hearing, conducted by the Economic and Finance Committee of the National Assembly, raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th five-year plan's economic programs. ང་བཅས་ར་རྫོང་ཁག་ཁལ་གཅིག་ནང་འགྱོ་ལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production, and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། Secondly, trading sector འདི་ག་ཅི་སྦེ་མ་ཚུདཔ་སྨོ་ཟེར་བ་ཅིན་ལགས། Trading sector The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. Generation གི་ཐོག་ཁ་ལས་བལྟ་རུང་ར་employment generation ཁེ་ཕན་འདི་trading sector ནང་ལུ་ལི་མི་ཊེཌ་ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. དངུལ་ལས་ཀྱི་ཡོན་ཏན་མེད་འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གི་ལག་བཙུགས་ཏེ་རྫོང་ཁག་ཁེ། We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP Steering Committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 12,800 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་དེ་ག་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The economic stimulus program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. Odissi, one of India's oldest classical dance forms, found an unlikely but warm home in Thimphu this week. Over 50 folk dancers from the Traditional Performing Arts and Music Division immersed themselves in the ethics of Odissi dance, a four-day workshop that concluded yesterday with the fusion of Odissi steps performed to a Bhutanese flute melody. The workshop, which began on Tuesday, was led by two experts from India's Centre for Cultural Studies and Development. The experts focused not only on dance movements, but also the moral philosophy behind the ancient art form. Bhutan, we know that, has also the similar devotional dance forms. The mask dance and all are very much devotional forms of dance, the folk dance of Bhutan. So, similarly, in case of Odissi dance, I found mudras are very similar, the hand gestures are very similar. Over the four days, participants were introduced to foundational Odissi movements, the importance of body and posture, and the storytelling tradition embedded in the dance. For many participants, this was their first experience learning an Indian classical dance. ཏེ་ཡོན་ཏན་གསརཔ་འདི་ག་ཅི་ཐོབ་ཅི་ཟེར་ཞུ། What I learned from this four-day workshop is that no matter which country a song or piece of music comes from, what truly matters is how hand gestures, dance steps, and movements can be integrated and infused into the melody. ཡོན་ཏན་ཅིག་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ས་གོ་འདི་ནང་ལུ་ལྷོདཔ་ད་རོགས་མ་བཟུམ་ཅིག་འབད་བ་ཅིན་ད་ཞབས་ཁྲ་མ་འཁྲབ་པའི་གི་ཧེ་མ་ལུ། Before performing Odissi dance, a warm-up exercise is done, which is a very good practice. In our country, we usually start dancing directly after reaching the venue. I believe that if we also include warm-up exercises in our routine, it would be very beneficial. ཨ་ནི་འདི་ཡང་ཏེ་ང་བཅས་ར་གིས་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། The highlight of the day was a fusion performance showcasing Odissi steps to a Bhutanese flute melody. Officials from the Traditional Performing Arts and Music Division said that integrating Odissi steps into Bhutanese dance is a gesture that symbolizes harmony and cultural exchange between the two countries. The workshop was organized by India Centre for Culture Studies and Development in collaboration with the Traditional Performing Arts and Music Division and supported by the Indo-Bhutan Foundation. With every Odissi hand gesture attuned to the melody of Bhutanese flute music, the dance symbolizes the cohesion beyond mere dance and music, but the deeper friendly relations between neighbors, Bhutan and India. For Gelek Bida, this is Kinzang Lhaden for BBS News. Although Bhutan produces and exports a variety of spices, the absence of a policy and industry association has left farmers, entrepreneurs and exporters struggling with marketing and value chain challenges. To address this, the Ministry of Agriculture and Livestock is developing a strategic plan to strengthen the spice sector. Bhutan exports a range of spices each year, including cardamom, ginger, turmeric, black pepper, and garlic. Last year alone, the country exported over 2,000 metric tons of cardamom and ginger to India, Bangladesh, and Singapore, making them the top exported spices. However, according to farmer organization comprising farming groups, sustaining a consistent market and supply chain remains a challenge. The spice industry also struggles with quality certification, price fluctuations, outdated farming methods, and limited knowledge of processing and value addition. To address these issues, the Ministry of Agriculture and Livestock, in collaboration with FAO Bhutan, is developing a strategic plan for the spice sector. The plan includes introducing quality certification systems to help Bhutanese spices meet international standards and become more competitive. As part of the initiative, a national workshop was held in Thimphu yesterday. farmers, entrepreneurs, and exporters gathered to identify issues within the spice value chain and drafted a strategic action plan for expanding spice exports. གཞུང་དང་ཏེ་ལས་སྡེ་ཁག་གི་ཏེ་ཡིག་ཚང་ཚུ་གི་བསྟུན་གྲོས་ཀྱི་ཐོག་ལས་ཞལ་འཛོམས་ཀྱི་ཐོག་ལས་ Through the Spice Industry Vision 2030 and plans, it is going to make business become easier for all of us. Moreover, we can fetch a reasonable price for our products. ཁོང་ར་གི་ངོ་མ་འདི་ར་ཏེ་གོང་ཚད་འདི་ཨིན་པས་པ་ལགས། ཨ་ནི་གོང་ཚད་འདི་ཏེ་ཁོང་ར་གིས་མནོ་དོ་བཟུམ་སྦེ་ར་ཐོབ་ཚུགས་ནི་མས་ཟེར། For Bhutan, it's very essential to find a way to bring together all the strengths you have, from production, through processing, through marketing, through wholesale, logistics, transportation. All the value chain needs to work in perfect coordination in order to be competitive on those markets. Besides the plan, an association will be formed to oversee the functioning of spices production in the country. Through the association, training on climate-smart agriculture, pest management, and modern drying techniques will be provided. FAO Bhutan will support the association with research and development. ཚོང་པ་དང་འདི་ཚུ་དེ་བཟུམ་སྦེ་ར་ང་བཅས་ར་གི་སོ་ནམ་པ་འབད་རུང་གདོང་ལེན་ཐོནམ་ད་ལུ་ད་འགྱོ་སའི་ས་གོ་ཅིག་མེད་པ་ལགས། ད་ང་བཅས་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཕུལ། If there is an association, it is going to be more convenient for both the parties when discussing about important matters. Thereby, we need not go after individuals for the work. We can also solve marketing issues. བསྡོམས་ཏེ་གིས་སྦེ་ཏེ་ག་ཏེ་སྦེ་ག་ཏེ་ར་འགྱོ་རུང་སྟབས་བདེཝ་མ་བདེཝ་སེལ་ནི་ལུ་གདོང་ཨ་ནི་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ད་ཨ་ནི་ག་དེམ་ཅིག་སྦེ་ཚོགས་པ་ཅིག་ཡོད་པ་ཅིན། ང་བཅས་གུ་ལི་ནང་ཡོད་དེ་འབད་རུང་ཏེ་བཙོང་མ་ཚུགས་པར་དཀའ་ངལ། ཏེ་བཙོང་ནི་གི་ཨ་ནི་ཅིག་ཡོད་དེ་འབད་རུང་ཏེ། Even if we have the products, we face marketing challenges. So without a proper market, it is us who are at loss at the end. But now, as the government is planning to come up with an association to help us with this, we are very grateful for this initiative. ད་རུང་གཞུང་གི་ཧོངས་ལས་ཏེ་ང་བཅས་ཀྱི་བཙོང་ནི་གི་ས་གོ་ཅིག་ The Ministry of Agriculture and Livestock has proposed a budget of nearly 148 million ngultrum to boost the spice industry. With government efforts now focused on creating a strategic roadmap and an association, there is renewed hope that the sector will become more organized, competitive, and sustainable. For Jamyang Lodey, Deki Lhazom for BBS News. A recap of our main stories. His Majesty the King visits Gelephu to meet with people owning homes and businesses within area identified for GMC Airport. ESP faces scrutiny over fund delays, sector gaps, and public awareness. And hope for spice farmers as government drafts strategic plan to boost the country's spice sector. In the weather forecast, southern and eastern regions of the country are expected to experience mostly cloudy to cloudy conditions with moderate rainfall. Light rain is likely in the remaining areas, and isolated places of the country may also experience thunderstorms during the next 3 days. That brings us to the end of tonight's news bulletin. Thank you for watching. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བཞི་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུད་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་བལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 p.m. and it will be opened on June 3rd, 2025 at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Gelephu Mindfulness City Authority opens recruitment for Bhutanese professionals. Alcohol costing nation 2.6% of GDP annually, amounting to 6.5 billion ngultrum. And Bhutanese youth to partake in global humanitarian efforts through Bhutan Red Cross Society's youth volunteer policy. Ever since the launch of the Gelephu Mindfulness City, Bhutanese from all walks of life have been eager to find out how they can be part of this important nation-building project. That opportunity is now here. Starting 10th May, the Gelephu Mindfulness City Authority opened a recruitment drive, inviting all talented and motivated Bhutanese professionals to be part of this journey. The recruitment will remain open until the end of this month. At this early stage of GMC's development, the Gelephu Mindfulness City Authority is offering a range of positions for Bhutanese professionals. These includes roles for architects, engineers, urban planners, building and construction experts, international affairs and media officers, and business development and finance personnel. These roles are important as the GMC authority seeks to attract investments and move forward with various major projects, such as constructing a new international airport and developing the city's first phase. The current recruitment drive is open exclusively for Bhutanese citizens, both within and abroad. We would like to have a right balance of Bhutanese and non-Bhutanese. And then to start off, now we do have a team right now comprising of different nationalities. And then at this stage, this recruitment drive is really targeted at the Bhutanese only. The main objective of this open recruitment is to ensure fairness and transparency in how job opportunities at the Gelephu Mindfulness City are shared. To give everyone equal access, all applications must be submitted through a single official channel. This recruitment drive is an assurance for our talent that if you have the required competency, this is the only channel through which you can actually apply for the GMCA vacancy. Applicants are required to submit their CVs and valid identification details through a secure online form. To access the form, simply scan the QR code or click the link provided on GMC's official social media handles. Shortlisted candidates will be invited for a one-to-one interview to assess their competencies and, if suitable, discuss employment terms and conditions. Interested individuals are encouraged to follow GMC Authority's official social media pages for updates and announcements. Even if applicants do not hear back from GMC authority, their applications will remain in the database and be reviewed regularly for future opportunities. Samten Dolkar, BBS News. To enhance policy through strategic planning and innovation, a five-day conference for the police superintendents from across the country was held in Gelephu last week. The participants adopted three key actions to support the vision of Gelephu Mindfulness City, focused on making it a crime-free, drug-free and livable community. A total of 35 superintendents attended the conference. During the 5 days, participants explored emerging trends in policing, reviewed audit findings, assessed current strategies, and worked on building a more resilient and people-centered policing model for Bhutan. Strengthen the crime prevention and public safety la. And second key action is to enhance the drugs detection capabilities. And third, to, you know, facilitate the traffic management and in order to make it to be more, you know, towards the public safety la. Participants highlighted lack of awareness and understanding of emerging AI technologies. They discussed the need to improve police services by adopting new technologies to enhance public service delivery. Be it from the complaint mechanism to the level of where the services are being provided in the terms of dispensation of justice. So this, I think it becomes a time taking. So, leveraging technology, I think, I'm sure that we can really improve the services. Superintendents of police are responsible for daily operations, crime prevention, and law enforcement in their districts. The five-day conference provided a platform for professional growth and collaboration among police superintendents to improve strategic planning and address emerging challenges. For Karma Wangdi in Gelephu, Karma Samten Wangda, BBS News. Two Bhutanese films, Bilwa: An Offering and Gangnam Girls, are now streaming on Amazon Prime Video in 72 countries. The films were made available on the platform starting 3rd May. Amazon Prime Video is an American subscription-based OTT streaming service owned by Amazon. Bilwa: An Offering is co-produced by Samoo and Beza Pictures. It tells the story of a monk forced to leave the monastery and ends up as a key witness in a drug case, unexpectedly becoming the guardian of three youths. Gangnam Girls is produced solely by Samoo, which follows four school friends after years apart to mend a past misunderstanding during a three-day gathering. The production team has spent nearly 2 years working to take these films to an international audience. Now that both the films are streaming on Amazon Prime Video, they say the real challenge has just begun. The challenge has just begun, because if people don't watch our films, and, you know, because our films are not as popular as other films, it's not just going to show up. So we really need people, Bhutanese communities from all over the world and our friends from everywhere to watch the film. So if the films do well, that's going to create the market. ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕི་ལིམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། One option is to produce high-quality films and submit them to major international film festivals or aim for recognition through platforms like the Oscars, as Lunana did. This can attract the attention of distributors who may then approach us for distribution. If that doesn't happen, we must create our own opportunities by proactively reaching out to sales agents and distributors, showcasing our films directly to them. ད་ཅུ་དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིན་མས་ཟེར། The Department of Media, Creative Industry and Intellectual Property played a key role in facilitating the film's reach on Amazon Prime Video, including providing financial support. The department's bigger goal is to promote Bhutanese cinema beyond its domestic market. We always talk about 700,000 population, small market, blah, blah, blah. But our intention is to take Bhutanese films beyond the 700,000. But now some common movies are going out, so this is a good indication that the industry is moving in the right way. He added that the international exposure of Bhutanese films not only supports the film industry, it also highlights Bhutan's unique identity on the global stage. Now, Amazon has even included the word Dzongkha in the language search. So these are cultural penetration. As a small country, these are soft powers that we have. We have to penetrate. So when we penetrate, we are positioning ourselves, Bhutanese identity, Bhutanese sovereignty, Bhutan as a country on the global entertainment space. The release of these two films on Amazon Prime Video is a significant milestone for Bhutanese cinema and a start of a bigger effort to share Bhutanese stories with the world. For Namgay Wangdi, this is Sonam Pem for BBS News. Bhutan loses 2.6% of its GDP each year to alcohol-related problems, putting pressure on both the health system and society. This accounts to around 6.5 billion ngultrum loss annually to the government's coffer. The health minister shared this during the Meet the Press session last week. The minister highlighted some striking figures and outlined what the government is doing to tackle the problem. Of the total loss, 2.5 billion ngultrum is attributed to direct costs, including healthcare, crime, and traffic accidents. The remaining 4 billion ngultrum represents indirect costs, such as lost productivity, disability, and premature mortality. The health minister stressed on how non-communicable diseases such as alcoholic liver disease is constantly the top cause of death in the country. He added that the ministry has also observed a near doubling of issues such as mental and behavioral disorders related to alcohol activities since 2019, as per the annual health bulletins. He also said that alcohol was a contributing factor to around 10% of the 1,062 road traffic accidents in 2023. Moreover, a hospital-based study at the National Referral Hospital revealed that 37% of all injury cases tested positive for alcohol. The minister said that these are not just mere figures. It represents lives lost, families destabilized, and an increasing strain on health resources. Considering these figures and issues, there are strategies currently in place to reduce alcohol-related harm in the country. The minister said that awareness is a key strategy to educate people about its harmful effects, its impact on youth and families, and its role in causing diseases. Hence, he said that the government is working with local leaders and civil society organizations to reduce alcohol consumption in the country. Additionally, he said that alcohol screening is mandatory in primary healthcare services to help reduce the number of alcohol consumers. Currently, the ministry provides counseling services to individuals struggling with alcohol addiction across the country. Another strategy includes enforcing identity checks in entertainment centers and bars to prevent those under 18 from consuming alcohol. ཁག་ཆེཝ་ཅིག་ཏེ་སྣུམ་འཁོར་བཏངམ་ནི་མས་ལགས། ད་ཨ་ནི་སྣུམ་འཁོར་བཏངམ་ནི་འདི་ཏེ་ང་བཅས་ཀྱི་ A key focus area is also road safety. We are working with the Royal Bhutan Police and the Bhutan Transport and Construction Authority to strictly monitor and penalize drunk driving. We impose higher fines and are also raising awareness among drivers. Currently, the permissible blood alcohol concentration in breath tests is 0.8%, but we are working to reduce it to 0.5%. 08% མས། ད་ཨ་ནི་0.05 གུ་སྦེ་ཕབ་དགོ་པས། Moreover, the ministry also has plans to provide training to monastic bodies and religious centers so they can spread awareness about the negative impacts of alcohol during religious events. ད་ཨ་རག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ Regarding home-brewed alcohol or arak, we are addressing the issue as well. Since brewing is common practice in villages, it cannot be reduced overnight. However, we are engaging with local governments to develop community-based guidelines for safer brewing practices. ཨ་ནི་ཅིག་བཟོ་དོ་ཟེར་ཞུ་ནི་ཨིན། The Health Ministry is also working with all relevant stakeholders to develop a 5-year strategy based on the results, challenges, and recommendations from the 2015 to 2020 framework. With additional information from Namgay Dema, Devika Pradhan for BBS News. The Druk Green Power Corporation signed a memorandum of understanding on 8th May with India's Adani Group to jointly develop up to 5,000 megawatts of hydropower, marking a significant step in regional energy collaboration. The agreement signed in Thimphu was witnessed by Prime Minister Tshering Tobgay, senior officials from Adani Green Hydro Limited, and other government representatives. Under the MoU, DGPC and Adani Group will identify new project sites, prepare detailed project reports, and roll out a series of hydropower projects. This will support Bhutan in scaling up its hydropower capacity and facilitating access to Indian energy markets, advancing both energy security and economic development. The Adani Group's commitment includes ensuring reliable market in India and supporting the integration of Bhutanese energy in India's grid. Initially, the Wangchu project was planned as a 570 megawatt run-of-the-river plant, but DGPC officials say they are now exploring alternative sites and designs, including a potential expansion to a 900 megawatt reservoir-based project. DGPC will have 51% and Adani will have 49% ownership. The shareholders' agreement for the project was also signed during the ceremony. The Wangchu hydropower project is currently under study. The broader hydropower development initiative is aligned with Bhutan's Renewable Energy Roadmap 2040, which outlines a vision of adding 20,000 megawatts. The roadmap also includes plans to diversify into solar and geothermal energy in pursuit of long-term sustainability and energy security. With camera person Phub Tashi, Karma Samten Wangda, BBS News. With chisels, brushes, bricks, and even mobile apps, Bhutan's youth stepped forward to show the country and perhaps soon the world of what they are capable of. For three days, the second National Skills Competition tested creativity, technical proficiency, and time management of the participants in various trade. Coinciding with the National Zorig Day, 21 participants best in fields were selected and awarded cash prizes. Last week, the clock tower in the capital burst with activity as skilled artisans and app developers worked on their creations. Young men and women representing technical institutes, vocational training centers, and private firms competed in painting, sculpture, wood carving, metal art fabrication, mobile app development, plumbing, and bricklaying. Each participant had 7 hours per day over three days to complete an elaborate product assigned by the National Skills Competitions Committee. They worked live in front of audiences and experts. Eight painters created thangkas of Tara. 24-year-old Trichu Dorji's thangka stood out. Experts say his was the most radiant, detailed, and proportionate. Karma Tshewang finished second. This year I participated for the first time. I was worried whether I would finish it within three days, but things turned out the way I imagined. In the mobile app development, code and creativity came together to build TVET Connect, an app that gamifies occupational health and safety training. Karma Thapkhe won the category, followed by Niraj Pata Rai. Meanwhile, sculptors shaped statues of the Buddha using clay and faith. Tashi Wangdi's Buddha, though only partially complete, impressed judges with its facial features, proportions, and quality, earning him first place. As making statue requires a lot of process, it was difficult for me. Had there been some more time, I could have been able to make a better one. Wood carvers spent hours chiseling a Druk Dongchen each. Among them was Jimmy Kezang from Mongar, whose childhood fascination with carving became his livelihood. He won the competition. Through this competition, I learned that time and fastness with quality is necessary. We should take this into consideration if we are to participate more. In the metal art fabrication section, sparks flew as contestants fabricated golden fish, judged for their intricate proportions and fine finishing. Dewas Limbu, a graduate of Jigme Wangchuck Power Training Institute in Sarpang, came out on top. The plumbing category tested competitors on their ability to construct and connect working piping systems with accuracy, neatness, and technical soundness. Young plumbers competed in aligning pipes, sealing joints, and ensuring water systems that would work in real homes. Karma Wangchuk won the category. ལོ་གསུམ་དེ་ཅིག་ཊེ་ནིང་ནང་རྐྱབ་ཅི་ལགས། I was very interested in plumbing from a very young age. After training for 3 years, I got into a job but never participated in such competition. I am very happy after winning this category. It further motivated me to work more. སེམས་ཡང་དགའ་ཡི། ཏེ་བློ་སྤོབས་ཡང་གནམ་མེད་ས་མེད་ལཱ་འབད་ནི་གི་བརྩོན་ཤུགས་ཡང་འོང་ཡི་ཟེར་ཞུ་ནི། The most stirring story came from the bricklaying category, where 24-year-old Tshering Pelden from Samdrup Jongkhar bested seven male competitors to claim first prize. I grew up thinking that masonry works are for men. However, I took part in it after hearing that it has more scope. It's about whether we take the opportunity or not. From traditional artisanship to digital innovation, from chisel to code, this competition wasn't just about winning titles. It was about reclaiming pride in one's craft, pushing limits, and asserting that country's skilled workforce is in safe, creative, and determined hands. Namgay Dem, BBS News. Amid rising mental health cases, a dedicated hospital for mental health and well-being called the Pema Center is under construction in the capital. The new 60-bed hospital will provide holistic care in early intervention, diagnostic services, treatment, counseling and reintegration services. Currently, the country only has a psychiatric department under the National Referral Hospital, providing both outpatient and inpatient care. This is the psychiatric department with 20 beds in total, providing services for alcohol and substance dependency, psychotherapy and counseling. All diagnostic services are also available for the patients. Right now, the psychiatric department has six psychiatrists, seven clinical counselors, and 10 nurses who will all be transferred to the new center. The Pema Center, currently under construction, will have 10 beds dedicated to children and families, 20 beds for treatment services for alcohol and drug dependency, and 30 beds across both closed and open wards for patients. It is designed to be an eco-friendly and inclusive facility. Let's take an example of a child with mental health issue la. So the child will have therapy rooms where you will have motor therapy lo, speech therapy, occupational therapy, all these services under one roof la. Now, even adult people with mental health conditions, I think we will focus on reintegration. According to the Pema Secretariat, the new center will have 40 nurses and 12 clinical counselors. The nurses will be part of a newly trained cohort specializing in psychiatric care, trained by the Faculty of Nursing and Public Health in the capital. Funded by the government, the construction project is valued at 325 million ngultrum and is expected to be completed by September this year. The construction began in 2022. Once operational, the Pema Center will not only offer renewed hope for those living with mental health issues, but also enable healing in a more inclusive and supportive environment. With camera person Pema Wangchuk, this is Singye Dema for BBS News. The Bhutan Red Cross Society has launched its first ever Youth Volunteer Policy 2025 to further empower young volunteers and integrate them into global humanitarian efforts. The policy will allow young people to work for social change and humanitarian service. A key feature of the policy is establishing youth volunteerism through the launch of Red Cross clubs in educational institutions. These clubs will be supported by international funding mechanisms and linked to global humanitarian networks, expanding opportunities for youth engagement. The policy was launched on 8th May, coinciding with the organization's 8th Foundation Day. That's all we have for this week. Thank you for joining us. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. The Bhutan Telecom Limited invites e-tenders from small class contractors for the construction of chain link wire mesh fencing and road at Dagapela and cable duct at Dagana. E-tender must be submitted online on 9th of June 2025 before 12 noon, and it will be opened on the same day at 2:30 p.m. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a very warm welcome to the English news segment of the BBS. I am Pupken. In tonight's top stories, His Majesty the King visits Gelephu to meet with people owning homes and businesses within area identified for GMC Airport. ESP faces scrutiny over fund delays, sector gaps, and public awareness. And hope for spice farmers as government drafts strategic plan to boost the country's spice sector. His Majesty the King visited Gelephu, accompanied by the Governor of GMC and GMC officials, to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling, and running their businesses. His Majesty also visited several sites identified for development under GMC, including those for the Gelephu Chhoeten and Gyalnge Lhakhang, as well as lots to be developed for founding residence, resorts and golf course. Sangay Chezom for BBS News. Her Royal Highness Princess Sonam Dechen Wangchuck graced the second Wisdom for Future Talk series organized by the Jigme Singye Wangchuck School of Law. At the talk series, Prime Minister Tshering Tobgay spoke on governance, leadership and national identity based on his recently launched book. Addressing a wide range of audience, the Prime Minister also discussed essential qualities for safeguarding the nation's sovereignty and values in a rapidly changing world. A project monitoring committee meeting held in the capital today noted that projects funded by the Government of India have recorded steady progress. The Government of India has disbursed almost 18 billion ngultrum from the 100 billion ngultrum committed to support Bhutan's 13th five-year plan. The funds delivered so far have been disbursed across four funding categories. Under the Project Tied Assistance, PTA project, India has released more than 5 billion ngultrum for infrastructure development in health, road construction, and cultural preservation. The Government of India has committed 70 billion ngultrum for the PTA projects, of which more than 50 billion ngultrum has been approved. Two major projects, Lingzhi Dzong renovation and construction of the double-lane reinforced concrete bridge at Pangri Zampa, have been completed so far under the PTA project. For the High Impact Community Development Project, India has committed 10 billion ngultrum, out of which almost 4 billion ngultrum has been disbursed. More than 280 projects were approved in the first batch of High Impact Community Development Project, covering areas such as drinking water supply, irrigation, and rural connectivity, among others. For the Economic Stimulus Program, half of the 15 billion ngultrum approved has already been released. And under the program grant, 1 billion ngultrum has been disbursed from the 5 billion committed. The Project Monitoring Committee meeting is a platform to review project progress, address challenges, and fast-track disbursement where necessary. The Government of India's support and assistance to Bhutan's 13th five-year plan continue to support key areas such as infrastructure, health, education, and economic revitalization. This is Deki Lhazom for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held yesterday. The public hearing, conducted by the Economic and Finance Committee of the National Assembly, raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th five-year plan's economic programs. ང་བཅས་ར་རྫོང་ཁག་ཁལ་གཅིག་ནང་འགྱོ་བལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། Second འདི་ཊེ་ཌིང་སེཀ་ཊར་འདི་ག་ཅི་སྦེ་མ་བཙུགསཔ་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. ཇེ་ནེ་རེ་ཤཱན་གྱི་ཐོག་ཁ་ལས་བལྟ་རུང་ར་ཨེམ་པོལོའི་མེནཊ་ཇེ་ནེ་རེ་ཤཱན་ཁེ་ཕན་འདི་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. སྔོན་ལས་ཀྱི་ཡོན་ཏན་མེད་འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གིས་ལག་བཙུགས་ཏེ་རྫོང་ཁག་ཁེ། We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP Steering Committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 12,800 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་དེ་ག་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The Economic Stimulus Program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. Odissi, one of India's oldest classical dance forms, found an unlikely but warm home in Thimphu this week. Over 50 folk dancers from the Traditional Performing Arts and Music Division immersed themselves in the ethics of Odissi dance, a four-day workshop that concluded yesterday with the fusion of Odissi steps performed to a Bhutanese flute melody. The workshop, which began on Tuesday, was led by two experts from India's Centre for Cultural Studies and Development. The experts focused not only on dance movements, but also the moral philosophy behind the ancient art form. Bhutan, we know that, has also the similar devotional dance forms. The mask dance and all are very much devotional forms of dance, the folk dance of Bhutan. So, similarly, in case of Odissi dance, I found mudras are very similar, the hand gestures are very similar. Over the four days, participants were introduced to foundational Odissi movements, the importance of body and posture, and the storytelling tradition embedded in the dance. One, two, three, next line, one line, one, no need to do that. For many participants, this was their first experience learning an Indian classical dance. ཏེ་ཡོན་ཏན་གསརཔ་འདི་ག་ཅི་ཐོབ་ཅི་ཟེར་ཞུ། What I learned from this four-day workshop is that no matter which country a song or piece of music comes from, what truly matters is how hand gestures, dance steps, and movements can be integrated and infused into the melody. ཡོན་ཏན་ཅིག་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ས་གོ་འདི་ནང་ལུ་ལྷོདཔ་ད་རོགས་མ་བཟུམ་ཅིག་འབད་བ་ཅིན་ད་ཞབས་ཁྲ་མ་འཁྲབ་པའི་གི་ཧེ་མ་ལུ། Before performing Odissi dance, a warm-up exercise is done, which is a very good practice. In our country, we usually start dancing directly after reaching the venue. I believe that if we also include warm-up exercises in our routine, it would be very beneficial. ཨ་ནི་འདི་ཡང་ཏེ་ང་བཅས་ར་གིས་ཨ་ནི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། The highlight of the day was a fusion performance showcasing Odissi steps to a Bhutanese flute melody. Officials from the Traditional Performing Arts and Music Division said that integrating Odissi steps into Bhutanese dance is a gesture that symbolizes harmony and cultural exchange between the two countries. The workshop was organized by India Centre for Culture Studies and Development in collaboration with the Traditional Performing Arts and Music Division and supported by the Indo-Bhutan Foundation. With every Odissi hand gesture attuned to the melody of Bhutanese flute music, the dance symbolizes the cohesion beyond mere dance and music, but the deeper friendly relations between neighbors, Bhutan and India. For Gelek Bida, this is Kinzang Lhaden for BBS News. Although Bhutan produces and exports a variety of spices, the absence of a policy and industry association has left farmers, entrepreneurs and exporters struggling with marketing and value chain challenges. To address this, the Ministry of Agriculture and Livestock is developing a strategic plan to strengthen the spice sector. Bhutan exports a range of spices each year, including cardamom, ginger, turmeric, black pepper, and garlic. Last year alone, the country exported over 2,000 metric tons of cardamom and ginger to India, Bangladesh, and Singapore, making them the top exported spices. However, according to a farmer organization comprising farming groups, sustaining a consistent market and supply chain remains a challenge. The spice industry also struggles with quality certification, price fluctuations, outdated farming methods, and limited knowledge of processing and value addition. To address these issues, the Ministry of Agriculture and Livestock, in collaboration with FAO Bhutan, is developing a strategic plan for the spice sector. The plan includes introducing quality certification systems to help Bhutanese spices meet international standards and become more competitive. As part of the initiative, a national workshop was held in Thimphu yesterday. Farmers, entrepreneurs, and exporters gathered to identify issues within the spice value chain and drafted a strategic action plan for expanding spice exports. གཞུང་དང་ཏེ་ལས་སྡེ་ཁག་གི་ཏེ་ཡིག་ཚང་ཚུ་གི་བསྟུན་གྲོས་ཀྱི་ཐོག་ལས་ཞལ་འཛོམས་ཀྱི་ཐོག་ལས། Through the Spice Industry Vision 2030 and plans, it is going to make business become easier for all of us. Moreover, we can fetch a reasonable price for our products. ཁོང་ར་གི་ངོ་མ་འདི་ར་ཏེ་གོང་ཚད་འདི་ཨིན་པས་པ་ལགས། ཨ་ནི་གོང་ཚད་འདི་ཏེ་ཁོང་ར་གིས་མནོ་དོ་བཟུམ་སྦེ་ར་ཐོབ་ཚུགས་ནི་མས་ཟེར། For Bhutan, it's very essential to find a way to bring together all the strengths you have, from production, through processing, through marketing, through wholesale, logistics, transportation. All the value chain needs to work in perfect coordination in order to be competitive on those markets. Besides the plan, an association will be formed to oversee the functioning of spices production in the country. Through the association, training on climate-smart agriculture, pest management, and modern drying techniques will be provided. FAO Bhutan will support the association with research and development. ཚོང་པ་དང་འདི་ཚུ་དེ་བཟུམ་སྦེ་ར་ང་བཅས་ར་གི་སོ་ནམ་པ་འབད་རུང་གདོང་ལེན་འཐོནམ་ད་ལུ་ད་འགྱོ་སའི་ས་གོ་ཅིག་མེད་པ་ལགས། ད་ང་བཅས་གཞུང་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཕུལ། If there is an association, it is going to be more convenient for both the parties when discussing about important matters. Thereby, we need not go after individuals for the work. We can also solve marketing issues. བསྡོམས་འདི་གིས་སྦེ་ཏེ་ག་ཏེ་སྦེ་ག་ཏེ་ར་འགྱོ་རུང་སྟབས་བདེཝ་མ་བདེཝ་སེལ་ནི་ལུ་གདོང་ཨ་ནི་ཕན་ཐོགས་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་ཨ་ནི་ག་དེམ་ཅིག་སྦེ་ཚོགས་པ་ཅིག་ཡོད་པ་ཅིན། ང་བཅས་གུ་ལི་ནང་ཡོད་དེ་འབད་རུང་ཏེ་བཙོང་མ་ཚུགས་པར་དཀའ་ངལ། ཏེ་བཙོང་ནི་གི་ཨ་ནི་ཅིག་ཡོད་དེ་འབད་རུང་ཏེ། Even if we have the products, we face marketing challenges. So without a proper market, it is us who are at loss at the end. But now, as the government is planning to come up with an association to help us with this, we are very grateful for this initiative. ད་རུང་གཞུང་གི་ཧོངས་ལས་ཏེ་ང་བཅས་ཀྱི་བཙོང་ནི་གི་ས་གོ་ཅིག་ The Ministry of Agriculture and Livestock has proposed a budget of nearly 148 million ngultrum to boost the spice industry. With government efforts now focused on creating a strategic roadmap and an association, there is renewed hope that the sector will become more organized, competitive, and sustainable. For Jamyang Lodey, Deki Lhazom for BBS News. A recap of our main stories. His Majesty the King visits Gelephu to meet with people owning homes and businesses within area identified for GMC Airport. ESP faces scrutiny over fund delays, sector gaps, and public awareness. And hope for spice farmers as government drafts strategic plan to boost the country's spice sector. In the weather forecast, southern and eastern regions of the country are expected to experience mostly cloudy to cloudy conditions with moderate rainfall. Light rain is likely in the remaining areas, and isolated places of the country may also experience thunderstorms during the next three days. That brings us to the end of tonight's news bulletin. Thank you for watching. The Royal Civil Service Commission announces the availability of scholarship of nine slots under Nehru Wangchuck Scholarship for 2025 intake for the following field of studies. For civil service sector of six slots, Master of Economics, Master of Orthopedics or Audiologist or Psychiatric or Dentistry or Cardiopulmonary Physiotherapy, Master of Statics or Applied Statics, Masters in Geodesy, Masters in Geology and Mining, Masters of Law, M Science in Maths, M Science in Physics. For non-civil service sector of three slots, Masters of Business and Commerce Studies, Masters in Tourism or Hospitality Management, Masters of Media Studies, Masters of Law. For further information, please visit www.rcsc.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service is pleased to re-invite sealed quotations for the supplying, installation, testing and commissioning of broadcast automation and playout systems from established and reputed national and international suppliers. Tender documents must be submitted within 3rd of June 2025 before 10:30 a.m. For any inquiries, please contact the procurement officer at 02322600 during office hours. The bidding documents can be purchased from the procurement section during working hours, or you may download from bbs.bt. The Bhutan Telecom Limited invites e-tenders from small class contractors for the construction of chain link wire mesh fencing and road at Dagapela and cable duct at Dagana. E-tender must be submitted online on 9th of June 2025 before 12 noon, and it will be opened on the same day at 2:30 p.m. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of May 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Gelephu Mindfulness City Authority opens recruitment for Bhutanese professionals. Alcohol costing nation 2.6% of GDP annually, amounting to 6.5 billion ngultrum. And Bhutanese youth to partake in global humanitarian efforts through Bhutan Red Cross Society's youth volunteer policy. Ever since the launch of the Gelephu Mindfulness City, Bhutanese from all walks of life have been eager to find out how they can be part of this important nation-building project. That opportunity is now here. Starting 10th May, the Gelephu Mindfulness City Authority opened a recruitment drive, inviting all talented and motivated Bhutanese professionals to be part of this journey. The recruitment will remain open until the end of this month. At this early stage of GMC's development, the Gelephu Mindfulness City Authority is offering a range of positions for Bhutanese professionals. These includes roles for architects, engineers, urban planners, building and construction experts, international affairs and media officers, and business development and finance personnel. These roles are important as the GMC authority seeks to attract investments and move forward with various major projects, such as constructing a new international airport and developing the city's first phase. The current recruitment drive is open exclusively for Bhutanese citizens, both within and abroad. We would like to have a right balance of Bhutanese and non-Bhutanese. And then to start off, now we do have a team right now, comprising of different nationalities. And then at this stage, this recruitment drive is really targeted at the Bhutanese only. The main objective of this open recruitment is to ensure fairness and transparency in how job opportunities at the Gelephu Mindfulness City are shared. To give everyone equal access, all applications must be submitted through a single official channel. This recruitment drive is an assurance for our talent that if you have the required competency, this is the only channel through which you can actually apply for the GMCA vacancy. Applicants are required to submit their CVs and valid identification details through a secure online form. To access the form, simply scan the QR code or click the link provided on GMC's official social media handles. Shortlisted candidates will be invited for a one-to-one interview to assess their competencies and, if suitable, discuss employment terms and conditions. Interested individuals are encouraged to follow GMC Authority's official social media pages for updates and announcements. Even if applicants do not hear back from GMC Authority, their applications will remain in the database and be reviewed regularly for future opportunities. Samten Dolker, BBS News. To enhance policy through strategic planning and innovation, a 5-day conference for the police superintendents from across the country was held in Gelephu last week. The participants adopted three key actions to support the vision of Gelephu Mindfulness City, focused on making it a crime-free, drug-free and livable community. A total of 35 superintendents attended the conference. During the 5 days, participants explored emerging trends in policing, reviewed audit findings, assessed current strategies, and worked on building a more resilient and people-centered policing model for Bhutan. Strengthen the crime prevention and public safety la. And second key action is to enhance the drugs detection capabilities. And third, to, you know, facilitate the traffic management and in order to make it more, you know, towards the public safety la. Participants highlighted lack of awareness and understanding of emerging AI technologies. They discussed the need to improve police services by adopting new technologies to enhance public service delivery. Be it from the complaint mechanism to the level of where the services are being provided in the terms of dispensation of justice. So this, I think, it becomes a time taking. So, leveraging technology, I think, I'm sure that we can really improve the services. Superintendents of Police are responsible for daily operations, crime prevention, and law enforcement in their districts. The five-day conference provided a platform for professional growth and collaboration among police superintendents to improve strategic planning and address emerging challenges. For Karma Wangdi in Gelephu, Karma Samten Wangda, BBS News. Two Bhutanese films, Bilwa: An Offering and Gangnam Girls, are now streaming on Amazon Prime Video in 72 countries. The films were made available on the platform starting 3rd May. Amazon Prime Video is an American subscription-based OTT streaming service owned by Amazon. Bilwa: An Offering is co-produced by Samoo and Beza Pictures. It tells the story of a monk forced to leave the monastery and ends up as a key witness in a drug case, unexpectedly becoming the guardian of three youths. Gangnam Girls is produced solely by Samoo, which follows four school friends after years apart to mend a past misunderstanding during a three-day gathering. The production team has spent nearly two years working to take these films to an international audience. Now that both the films are streaming on Amazon Prime Video, they say the real challenge has just begun. The challenge has just begun, because if people don't watch our films, and, you know, because our films are not as popular as other films, it's not just going to show up. So we really need people, Bhutanese communities from all over the world and our friends from everywhere to watch the film. So if the films do well, that's going to create the market. ཨོབ་ཤཱན་ཅིག་འདི་ག་ཅི་འདུག་ཟེར་བ་ཅིན་རང་གི་ཕིལམ་འདི་ར་གནམ་མེད་ས་མེད་ལེགས་ཤོམ་བཟོ་སྨོ། One option is to produce high-quality films and submit them to major international film festivals or aim for recognition through platforms like the Oscars, as Lunana did. This can attract the attention of distributors who may then approach us for distribution. If that doesn't happen, we must create our own opportunities by proactively reaching out to sales agents and distributors, showcasing our films directly to them. ད་ཅུ་དེ་ལས་ཨ་ནཱ་ལས་རྐྱངམ་ཅིག་ཁོང་གིས་ང་བཅས་ལུ་གོ་སྐབས་བྱིན་མས་ཟེར། The Department of Media, Creative Industry and Intellectual Property played a key role in facilitating the film's reach on Amazon Prime Video, including providing financial support. The department's bigger goal is to promote Bhutanese cinema beyond its domestic market. We always talk about 700,000 population, small market, blah, blah, blah. But our intention is to take Bhutanese films beyond the 700,000. But now some common movies are going out, so this is a good indication that the industry is moving in the right way. He added that the international exposure of Bhutanese films not only supports the film industry, it also highlights Bhutan's unique identity on the global stage. Now, Amazon has even included the word Dzongkha in their language search. So these are cultural penetration. As a small country, these are soft powers that we have to penetrate. So when we penetrate, we are positioning ourselves, Bhutanese identity, Bhutanese sovereignty, Bhutan as a country on the global entertainment space. The release of these two films on Amazon Prime Video is a significant milestone for Bhutanese cinema and a start of a bigger effort to share Bhutanese stories with the world. For Namgay Wangdi, this is Sonam Pem for BBS News. Bhutan loses 2.6% of its GDP each year to alcohol-related problems, putting pressure on both the health system and society. This accounts to around 6.5 billion ngultrum loss annually to the government's coffer. The health minister shared this during the Meet the Press session last week. The minister highlighted some striking figures and outlined what the government is doing to tackle the problem. Of the total loss, 2.5 billion ngultrum is attributed to direct costs, including healthcare, crime, and traffic accidents. The remaining 4 billion ngultrum represents indirect costs, such as lost productivity, disability, and premature mortality. The health minister stressed on how non-communicable diseases such as alcoholic liver disease is constantly the top cause of death in the country. He added that the ministry has also observed a near doubling of issues such as mental and behavioral disorders related to alcohol activities since 2019, as per the annual health bulletins. He also said that alcohol was a contributing factor to around 10% of the 1,062 road traffic accidents in 2023. Moreover, a hospital-based study at the National Referral Hospital revealed that 37% of all injury cases tested positive for alcohol. The minister said that these are not just mere figures. It represents lives lost, families destabilized, and an increasing strain on health resources. Considering these figures and issues, there are strategies currently in place to reduce alcohol-related harm in the country. The minister said that awareness is a key strategy to educate people about its harmful effects, its impact on youth and families, and its role in causing diseases. Hence, he said that the government is working with local leaders and civil society organizations to reduce alcohol consumption in the country. Additionally, he said that alcohol screening is mandatory in primary healthcare services to help reduce the number of alcohol consumers. Currently, the ministry provides counseling services to individuals struggling with alcohol addiction across the country. Another strategy includes enforcing identity checks in entertainment centers and bars to prevent those under 18 from consuming alcohol. ཁག་ཆེཝ་ཅིག་ཏེ་སྣུམ་འཁོར་བཏངམ་ནི་མས་ལགས། ད་ཨ་ནི་སྣུམ་འཁོར་བཏངམ་ནི་འདི་ཏེ་ང་བཅས་ཀྱི་ A key focus area is also road safety. We are working with the Royal Bhutan Police and the Bhutan Transport and Construction Authority to strictly monitor and penalize drunk driving. We impose higher fines and are also raising awareness among drivers. Currently, the permissible blood alcohol concentration in breath tests is 0.8%, but we are working to reduce it to 0.5%. 08% མས། ད་ཨ་ནི་ 0.05 གུ་སྦེ་ཕབ་དགོ་པས། Moreover, the ministry also has plans to provide training to monastic bodies and religious centers so they can spread awareness about the negative impacts of alcohol during religious events. ད་ཨ་རག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ Regarding home-brewed alcohol or arak, we are addressing the issue as well. Since brewing is common practice in villages, it cannot be reduced overnight. However, we are engaging with local governments to develop community-based guidelines for safer brewing practices. ཨ་ནི་ཅིག་བཟོ་དོ་ཟེར་ཞུ་ནི་ཨིན། The Health Ministry is also working with all relevant stakeholders to develop a 5-year strategy based on the results, challenges, and recommendations from the 2015 to 2020 framework. With additional information from Namgay Dema, Devika Pradhan for BBS News. The Druk Green Power Corporation signed a memorandum of understanding on 8th May with India's Adani Group to jointly develop up to 5,000 megawatts of hydropower, marking a significant step in regional energy collaboration. The agreement signed in Thimphu was witnessed by Prime Minister Tshering Tobgay, senior officials from Adani Green Hydro Limited, and other government representatives. Under the MOU, DGPC and Adani Group will identify new project sites, prepare detailed project reports, and roll out a series of hydropower projects. This will support Bhutan in scaling up its hydropower capacity and facilitating access to Indian energy markets, advancing both energy security and economic development. The Adani Group's commitment includes ensuring reliable market in India and supporting the integration of Bhutanese energy in India's grid. Initially, the Wangchu project was planned as a 570 megawatt run-of-the-river plant, but DGPC officials say they are now exploring alternative sites and designs, including a potential expansion to a 900 megawatt reservoir-based project. DGPC will have 51% and Adani will have 49% ownership. The shareholders' agreement for the project was also signed during the ceremony. The Wangchu hydropower project is currently under study. The broader hydropower development initiative is aligned with Bhutan's Renewable Energy Roadmap 2040, which outlines a vision of adding 20,000 megawatts. The roadmap also includes plans to diversify into solar and geothermal energy in pursuit of long-term sustainability and energy security. With camera person Phub Tashi, Karma Samten Wangda, BBS News. With chisels, brushes, bricks, and even mobile apps, Bhutan's youth stepped forward to show the country and perhaps soon the world of what they are capable of. For 3 days, the second National Skills Competition tested creativity, technical proficiency, and time management of the participants in various trade. Coinciding with the National Zorig Day, 21 participants best in fields were selected and awarded cash prizes. Last week, the clock tower in the capital buzzed with activity as skilled artisans and app developers worked on their creations. Young men and women representing technical institutes, vocational training centers, and private firms competed in painting, sculpture, wood carving, metal art fabrication, mobile app development, plumbing, and bricklaying. Each participant had 7 hours per day over 3 days to complete an elaborate product assigned by the National Skills Competitions Committee. They worked live in front of audiences and experts. Eight painters created thangkas of Tara. 24-year-old Tricho Dorji's thangka stood out. Experts say his was the most radiant, detailed, and proportionate. Karma Tshewang finished second. This year I participated for the first time. I was worried whether I would finish it within 3 days, but things turned out the way I imagined. In the mobile app development, code and creativity came together to build TVET Connect, an app that gamifies occupational health and safety training. Karma Thapke won the category, followed by Niraj Patar Rai. Meanwhile, sculptors shaped statues of the Buddha using clay and faith. Tashi Wangdi's Buddha, though only partially complete, impressed judges with its facial features, proportions, and quality, earning him first place. As making statue requires a lot of process, it was difficult for me. Had there been some more time, I could have been able to make a better one. Wood carvers spent hours chiseling a Druk Dongchen each. Among them was Jimmy Kezang from Mongar, whose childhood fascination with carving became his livelihood. He won the competition. Through this competition, I learned that time and fastness with quality is necessary. We should take this into consideration if we are to participate more. In the metal art fabrication section, sparks flew as contestants fabricated golden fish, judged for their intricate proportions and fine finishing. Dewas Limbu, a graduate of Jigme Wangchuck Pawa Training Institute in Sarpang, came out on top. The plumbing category tested competitors on their ability to construct and connect working piping systems with accuracy, neatness, and technical soundness. Young plumbers competed in aligning pipes, sealing joints, and ensuring water systems that would work in real homes. Karma Wangchuk won the category. ལོ་གསུམ་དེ་ཅིག་ཊེ་ནིང་ནང་རྐྱབ་ཅི་ལགས། I was very interested in plumbing from a very young age. After training for 3 years, I got into a job but never participated in such competition. I am very happy after winning this category. It further motivated me to work more. སེམས་དགའ་ཡི། ཏེ་བློ་སྤོབས་ཡང་གནམ་མེད་ས་མེད་ལག་པའི་ནི་གི་བརྩོན་ཤུགས་ཡང་འོང་ཡི་ཟེར་ཞུ་ནི། The most stirring story came from the bricklaying category, where 24-year-old Tshering Pelden from Samdrup Jongkhar bested seven male competitors to claim first prize. I grew up thinking that masonry works are for men. However, I took part in it after hearing that it has more scope. It's about whether we take the opportunity or not. From traditional artisanship to digital innovation, from chisel to code, this competition wasn't just about winning titles. It was about reclaiming pride in one's craft, pushing limits, and asserting that country's skilled workforce is in safe, creative, and determined hands. Namgay Dem, BBS News. Amid rising mental health cases, a dedicated hospital for mental health and well-being called the Pema Center is under construction in the capital. The new 60-bed hospital will provide holistic care in early intervention, diagnostic services, treatment, counseling and reintegration services. Currently, the country only has a psychiatric department under the National Referral Hospital, providing both outpatient and inpatient care. This is the psychiatric department with 20 beds in total, providing services for alcohol and substance dependency, psychotherapy and counseling. All diagnostic services are also available for the patients. Right now, the psychiatric department has six psychiatrists, seven clinical counselors and 10 nurses who will all be transferred to the new center. The Pema Center, currently under construction, will have 10 beds dedicated to children and families, 20 beds for treatment services for alcohol and drug dependency, and 30 beds across both closed and open wards for patients. It is designed to be an eco-friendly and inclusive facility. Let's take an example of a child with mental health issue la. So the child will have therapy rooms where you will have motor therapy lo, speech therapy, occupational therapy, all these services under one roof la. Now, even adult people with mental health conditions, I think we will focus on reintegration. According to the Pema Secretariat, the new center will have 40 nurses and 12 clinical counselors. The nurses will be part of a newly trained cohort specializing in psychiatric care, trained by the Faculty of Nursing and Public Health in the capital. Funded by the government, the construction project is valued at 325 million ngultrum and is expected to be completed by September this year. The construction began in 2022. Once operational, the Pema Center will not only offer renewed hope for those living with mental health issues, but also enable healing in a more inclusive and supportive environment. With camera person Pema Wangchuk, this is Singye Dema for BBS News. The Bhutan Red Cross Society has launched its first ever Youth Volunteer Policy 2025 to further empower young volunteers and integrate them into global humanitarian efforts. The policy will allow young people to work for social change and humanitarian service. A key feature of the policy is establishing youth volunteerism through the launch of Red Cross clubs in educational institutions. These clubs will be supported by international funding mechanisms and linked to global humanitarian networks, expanding opportunities for youth engagement. The policy was launched on 8th May, coinciding with the organization's 8th Foundation Day. That's all we have for this week. Thank you for joining us. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. ཏེ་ག་དེམ་ཅིག་སྦེ་འོང་ཡི། ཨ་ཞང་བླ་མ། ངེའི་བུ་འདི་གིས་དཔེ་ཆ་ནང་མ་པ་ལས་ར་ཚ་ཁ་མ་ཚུད་པར་ཨ་ཞང་བླམ་བཞུགས་སར་ཐུགས་ཐག་ཅིག་ཞུ་འོང་མས་ལགས། ཁྱོད་བུ་འདི་གི་ལོ་ཧིང་ག་ཅི་སྨོ། བུ་འདི་གི་ལོ་འདི་བཞི་ཨིན་ལགས། ཁྱོད་བུ་འདི་གིས་དཔེ་ཆ་འདི་ཚ་ཁ་ཚུད་ཚུདཔ་ར་མ་འདྲ། སློབ་རིམ་10ནང་ལུ་ལོ་གསུམ་དེ་ཅིག་ལྟ་ནི་མས་ཏེ། ཨ་ཞང་བླ་མ། ད་ནཱ་གིས་བཟློག་ཐབས་ཅིག་མེད་ག་སྨོ་ལགས། བཟློག་ཐབས་ག་དེ་སྦེ་ཡོད་ག་ང་ཚར་ཅིག་ལེགས་ཤོམ་སྦེ་བལྟ་གེ་སྨ་རེ། བཏུབ་ག། ལགས་སོ་ལགས། ཝའེ། བཟློག་ཐབས་འདུག་ཝའེ། ཨེ་མ་ག་ལགས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་ལེན་དགོ་པས། ཨར་ཨའི་སི་བི་ནང་ལས་ཨ་ལུ་གི་མཉེན་ཆས་ཅིལ་ཌེནསི་པོ་ལི་སི་འདི་ལེན་པ་ཅིན་ངེའི་ཨ་ལུ་འདི་སློབ་རིམ་15མཐར་འཁྱོལ་སྦེ་དྲག་ཤོས་ཐོབ་ནི་མས་ག་ལགས། དྲག་ཤོས་ར་འདི་མ་ཤེས། ཨ་ལུ་གི་མཉེན་ཆས་ཀྱིས་དཔེ་ཆ་ལྟ་ནི་གི་ཟད་འགྲོ་འདི་འཇམ་ཏོང་ཏོ་སྦེ་ལང་དོ་འོང་། ཁྱོད་ར་སྨོན་ལམ་ལེགས་ཤོམ་སྦེ་བཏབ་ཞིན་ན་ཤོག་ཅིག་ཞུ་སྨ་རེ། ཡ། ཨའི་ལགས། ཐད་རི་བ་རི་མེན་ཏེ། In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Bhutan Telecom Limited invites e-tender from eligible firms for the supply of SMSC server. E-tender must be submitted online on June 2nd, 2025 before 5 p.m. and it will be opened on June 3rd, 2025 at 2 p.m. Hard copy of EMD must be submitted at the nearest Bhutan Telecom office. For details, visit www.tender.bt or email to procurement@bt.bt or call 02343434 or extension number 1109 and 2210 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven, is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.